ཏེ་ཆ་མཉམ་གཅིག་ཁར་འཛོམས་ད་ལུ་ཏེ་བླ་མ་ལུ་ཏེ་བུ་སློབ་སློབ་མ་བུ་ཆེན་འདི་ཚུ་གིས་ཞུ་ཞུཝ་ཨིན་མས་པ་ལགས། ད་ཁ་ཙ་གི་འཕྲོ་འདི་ང་ནཱ་བཞག་པས། ཏེ་བླ་མ་རིན་པོ་ཆེ་ད་ཁྱོད་རའི་གི་སྲས་དུས་གསུམ་སངས་རྒྱས་བཟུམ་འདི་ཏེ་བདག་ཅག་སེམས་ཅན་གྱི་བསོད་ནམས་ཀྱིས་མ་ཐུབ་པར་ཏེ་ཞིང་གཤེགས་སོ་ཡི་ཟེར། ཏེ་བླ་མ་ཁྱོད་ར་ནི་ཏེ་སྐུ་ན་བགྲེསཔ་མས། ཏེ་ནཱ་ལས་ཕར་ཏེ་བཀའ་བརྒྱུད་ཀྱི་བསྟན་པ་རིན་པོ་ཆེ་འདི་ཏེ་ག་དེ་སྦེ་དར་འོང་ག། ཏེ་ད་བསྟན་པ་གི་རྒྱུན་འདི་ག་གིས་འཛིན་འོང་ག། བདག་ཅག་སློབ་མ་དང་གདུལ་བྱ་ང་བཅས་སློབ་མ་འདི་ཚུ་ལུ་གདུལ་བྱ་དང་ཕྲིན་ལས་ག་དེ་སྦེ་འབྱུང་ག་གི་ཏེ་ལུང་བསྟན་ཅིག་ཏེ་དེ་སྦེ་གནང་གནང་ཟེར་ཞུཝ་ད་ལུ་དེ་ལས་ཨ་ནི་གི་སྐབས་ལུ་ཏེ་བླ་མ་མར་པའི་གི་ཞལ་ལས་ད་ང་ནཱ་རོ་པཎ་ཆེན་གྱི་བུ་གི་འདི་རྟེན་འབྲེལ་དང་རྨི་ལམ་ལུ་མངའ་བརྙེས་པ་ཨིན་ཟེར། དེ་འབད་ནི་འདི་གིས་ཏེ་བཀའ་བརྒྱུད་ཀྱི་བསྟན་པ་འདི་ལུ་པཎ་ཆེན་ནཱ་རོ་པའི་གི་ཏེ་ལུང་བསྟན་ཡོད་ཟེར། བཀའ་བརྒྱུད་ཀྱི་བསྟན་པ་དར་འོང་ཟེར། ཧེ་མ་མར་ཁོ་ར་རྒྱ་ལས་བྱོནམ་ད་ལུ་ཏེ་ཆོས་ཀྱི་མི་བརྒྱུད་ཀྱི་ཏེ་གདུང་གི་ཐུགས་དམ་འབད་ཟེར་འབད་ས་ཅི་རུང་ཏེ་ཆོས་ཀྱི་ཕྲིན་ལས་ཆུ་ཡི་རྒྱུན་བཞིན་འབྱུང་ཟེར་གྱི་ལུང་བསྟན་གནང་ཡི་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ལུང་བསྟན་བཟང་པོ་ཡོད། དེ་འབད་ནི་འདི་གིས་ད་ཁྱེད་རྨི་ལམ་བུ་ཆེན་འདི་ཚུ་གིས་ཟེརཝ་ད་ལུ་ད་བུ་ཆེན་ཁོང་གཙོ་བོ་བཞི། ཏེ་ད་གཡུས་ཀྱི་རྔོག་སྟོན་ཆོས་རྡོར། གཙང་རོང་གི་མེས་སྟོན་ཚོན་པོ། དོལ་གྱི་མཚུར་སྟོན་དབང་ངེ། གུང་ཐང་གི་མི་ལ་རས་པ་ཁོང་བཞི་ཨིན་མས། ཏེ་ཁྱེད་ཆ་ཁྱབ་རྨི་ལམ་སྒུག་སྟེ་གི་སྦེ་ཤོག་ཤིག་ཟེར། ཏེ་ཁྱེད་ཀྱི་རྨི་ལམ་དང་འཁྲིལ་ཏེ་གི་སྦེ་དེ་ལས་ང་གིས་ལུང་བསྟན་འདི་ཚུ་ག་དེ་སྦེ་ཕོག་ནུག་ག། ཏེ་སྤྱིར་གྱི་ཏེ་ད་ང་བཅས་སངས་རྒྱས་ཀྱི་བསྟན་པ་བྱེ་བྲག་ཏུ་བཀའ་བརྒྱུད་ཀྱི་བསྟན་པ་འདི་མ་འོངས་པ་ནང་ལུ་ག་དེ་སྦེ་འོང་ནི་ཨིན་ན་གི། ཏེ་ད་ཁྱེད་ཀྱི་རྨི་ལམ་དང་འཁྲིལ་ཏེ་གི་སྦེ་ང་གིས་ལུང་བསྟན་གེ་ཟེར། ད་ཨ་ནི་སྦེ་འབད་འབད་འབད་ཏེ་བུ་ཆེན་འདི་ཚུ་འདི་ཚུ་བཏང་། ཏེ་དེའི་ནངས་པ་ཏེ་ག་ར་རང་རང་སོ་སོ་གི་རྨི་ལམ་ཏེ་ད་འདི་ཚུ་རིམ་པ་བཞིན་དུ་སྦེ་ཏེ་ཡར་ཞུཝ་ད་ལུ་ཏེ་ཆ་མཉམ་གྱི་བུ་ཆེན་འདི་ཚུ་རྨི་ལམ་ལེགས་ཤོམ་མཐོང་ནུག་ཟེར་མས། དེ་འབདཝ་ད་ལུ་དེ་ལས་ད་ལུང་བསྟན་ཕོག་མི་ག་ཡང་བྱུང་མ་ཚུགས་ཟེར། ཏེ་མཇུག་མཇུག་ལུ་དེ་ལས་མི་ལ་རས་པ་ཨིན་མས་པ། ཏེ་ཁོ་ལུ་ཏེ་བཀའ་བཞི་གི་རྨི་ལམ་བྱུང་ཚུལ་འདི་ཏེ་རྗེ་བླ་མའི་གི་ཞབས་ས་ལུ་ཏེ་ད་ག་ནི་སྦེ་ཞུ་ཞུཝ་ཨིན་མས་པ་ལགས། ཏེ་ང་བཅས་ར་ད་རེས་ནངས་པ་མར་པའི་བཀའ་བཞི་འདི་བཀའ་བཞི་གི་ལུང་བསྟན་ཟེར། ད་ཨ་ནི་སྦེ་འབདཝ་ད་ལུ་ཨ་ནཱ་མར་ཏེ་ད་རྗེ་བཙུན་མི་ལ་གིས་ཏེ་ད་ང་བཅས་ར་མར་པའི་གི་དྲུང་ལུ་ཏེ་ད་ཡར་ལོངས་ཕྱག་འཚལ་ཏེ་པུས་མོ་ས་ལུ་བཙུགས་ལགཔ་ཕྱག་འཚལ་འབད་དེ་གི་སྦེ་རྗེ་རྡོ་རྗེ་འཆང་གི་བཀའ་བཞིན་དུ། མདང་སུམ་ཉིད་རྨི་ལམ་ན། བྱུང་ཚུལ་བླ་མའི་དྲུང་དུ་འབུལ། སྙན་དར་ཅིག་བདག་ལ་གསན་པར་ཞུ་ཟེར། ད་ཁ་ཙ་རྗེ་རྡོ་རྗེ་འཆང་ཏེ་བླ་མ་ཁྱོད་ར་གིས་བཀའ་གནང་དོ་བཟུམ་སྦེ་ཏེ་མདང་ཕྱི་རུ་གཉིད་ལམ་སྒུག་སྟེ་གི་སྦེ་ཏེ་ང་རའི་གི་རྨི་ལམ་ནང་ཏེ་ག་དེ་སྦེ་བྱུང་ཡི་ག་གི་རིམ་པ་འདི་ཚུ་ཏེ་བླ་མའི་ནཱ་བླ་མའི་གི་དྲུང་དུ་ཏེ་ཞུ་ནི། ཏེ་བླ་མ་རིན་པོ་ཆེ་གིས་སྙན་ཚར་གཅིག་ང་ལུ་གསན་གནང་ཟེར། ད་ཨ་ནཱ་མར་ཁོ་གི་རྨི་ལམ་གྱི་ཏེ་ད་ལོ་རྒྱུས་ཞུཝ་མས་ལགས། འཛམ་གླིང་ཡངས་པའི་བྱང་ཕྱོགས་འདི། ལྷུན་སྟུག་གངས་རི་ཆགས་པ་རྨིས་ཟེར། ད་མར་ར་ཏེ་ང་བཅས་ར་ས་འཛམ་གླིང་ཡངས་པའི་གི་ད་རྩེ་ཡར་བྱང་ཁ་ཐུག་གི་བོད་ཀྱི་རྒྱལ་ཁབ་འདི་ནང་ལུ་དེ་ལས་ཏེ་གནམ་མེད་ས་མེད་ཀྱི་གངས་རི་སྦོམ་ཅིག་ཏེ་དེ་སྦེ་མཐོང་ཅི་ཟེར་མས། ད་ཨ་ནི་གངས་རི་འདི་གངས་རྩེ་མོ་དགུང་ལ་རེག་པ་རྨིས་ཟེར། གངས་རི་འདི་གི་རྩེ་མོ་འདི་ཏེ་ཡར་ནམ་མཁའ་ཡང་ཐུག་ས་ས་སྦེ་ཨ་ནི་སྦེ་འདུག་ཟེར། ད་ཨ་ནི་གངས་རི་གི་རྩེ་གཉིས་འདི་གི་གཡས་དང་གཡོན་ལས་ཏེ་ཉིམ་དང་ཟླཝ་ད་ཨ་ནི་སྦེ་འཁོར་ཏེ་གི་འདུག་ཟེར། ད་ཨ་ནི་ཉི་ཟླ་གི་འོད་འདི་གིས་ཏེ་ནམ་མཁའ་གང་སྟེ་གི་འདུག་ཟེར། ཏེ་ད་རྩེ་ལ་ཉི་ཟླ་འཁོར་བ་རྨིས། འོད་ཀྱིས་ནམ་མཁའ་གང་བ་རྨིས་ཟེར། རྩ་བའི་ས་གཞི་ཆགས་པ་རྨིས་ཟེར། གངས་རི་འདི་གི་ཏེ་མར་རྩ་བ་འདི་འབད་བ་ཅིན་རྩེ་མོ་འདི་ཡར་དགུང་ལ་རེག་པ། རྩ་བ་འདི་གིས་མར་ས་གཞི་ཆ་མཉམ་ར་ཁྱབ་སྟེ་གི་འདུག་ཟེར། ཕྱོགས་བཞི་ཆུ་རྒྱུན་འབབ་པ་རྨིས་ཟེར། ཨ་ནི་གངས་རི་གི་ཏེ་ཕྱོགས་བཞི་ལས་ཤར་ལྷོ་ནུབ་བྱང་ཏེ་ཕྱོགས་བཞི་ལས་ཏེ་ཆུ་ཡི་རྒྱུན་འདི་ཚུ་ཏེ་འབབ་སྟེ་གི་འདུག་ཟེར། ད་ཨ་ནི་འབབ་མི་གི་གངས་རི་དེ་ལས་འབབ་མི་གི་ཆུ་ཡི་རྒྱུན་འདི་གིས་ཡང་ཆུ་འདིས་འགྲོ་ཀུན་ཚིམ་པ་རྨིས་ཟེར། འགྲོ་བ་སེམས་ཅན་ཐམས་ཅད་ག་ར་སྐོམ་པའི་གི་གདུང་བ་སེལ་ཏེ་གི་ཚིམ་སྦེ་དེ་སྦེ་མཐོང་ཅི་ཟེར། ད་ཨ་ནི་གི་ཆུ་འདི་ཏེ་ལོག་སྟེ་མཇུག་འདི་མར་ཆུ་རྣམས་རྒྱ་མཚོར་བབས་པ་རྨིས་ཟེར། རྒྱ་མཚོ་ནང་ལུ་བབས་འགྱོཝ་མས་ཟེར། དེ་ལས་རྒྱ་མཚོ་གི་མཐའ་མ་ལས་མར་ཏེ་མེ་ཏོག་རྣམ་པ་སྣ་ཚོགས་ཤར་ཏེ་གི་འདུག་ཟེར། མེ་ཏོག་སྣ་ཚོགས་བཀྲ་བ་རྨིས། སྤྱིར་གྱི་རྨི་ལམ་དེ་ལྟར་རྨིས་ཟེར། སྤྱིར་བཏང་གི་ང་གིས་མདང་ཕྱི་རུ་གཉིད་ལམ་ཨ་ནི་སྦེ་མཐོང་ཅི། བླ་མ་དུས་གསུམ་སངས་རྒྱས་ལ་ཟེར་ཞུ་ནུག་པ་ཏེ་སྨོ། ད་ཨ་ནི་ལས་ད་དམིགས་བསལ་གྱི་ད་རྒྱུད་ལྷུན་སྟུག་གངས་རི་མཐོན་པོ་དེ། དེ་ལས་གངས་རི་སྤྱིར་བཏང་གི་ད་ཨ་ནི་དམིགས་བསལ་གྱི་གངས་རི་སྦོམ་འདི་གི་ཏེ་ད་ཤར་ཁ་ཐུག་ལུ་ཀཝ་སྦོམ་ཅིག་འདུག་ཟེར། རྒྱུད་ལྷུན་སྟུག་གངས་རི་ལྷུན་པོ་མཐོན་པོ་དེ། ཤར་དུ་ཀ་ཆེན་བཙུགས་པ་རྨིས། ཨ་ནི་ཀཝ་འདི་གུ་ལུ་སེང་གེ་ཅིག་འགྱིང་སྟེ་གི་སྡོད་ནུག་ཟེར། དེ་སྦེ་རྨིས་ཅི་ཟེར། ད་ཨ་ནི་སེང་གེ་འདི་སེང་གཡུ་རལ་མཐའ་ནས་རྒྱས་པ་རྨིས་ཟེར། གནམ་མེད་ས་མེད་ནཱ་ལས་མར་གཡུ་རལ། གཡུ་རལ་ཟེར་སླབ་དགོ་མི་འདི་ང་བཅས་ར་ད་བོད་དང་རྒྱ་ནག་གི་འབྲུག་ལས་སེང་གེ་དཀརམོ་ཟེར་མི་ཅིག་ཐོན་ནི་འདུག་པ་སྨོ། སེང་གེ་འདི་གཟུགས་དཀརཔོ་སྦེ་ཏེ་ནཱ་ལས་མར་གྱི་ཨ་ནི་ང་བཅས་ར་ཡར་ལས་མར་སྣཝ་དང་ནཱ་མར་གྱི་རལཔ་གཡུ་རལ་ཟེར་སླབ་མས། ད་ཨ་ནི་འདི་ཚུ་ཧོནམ་ཚ་སུ་ཅིག་སྦེ་ཡོད་དོ། ཨ་ནི་གིས་གཡུ་རལ་ཟེར་སླབ་མས། གནམ་མེད་ས་མེད་གཡུ་རལ་རྒྱས་ཏེ་འདུག། ད་ཨ་ནི་སེང་གེ་གི་ཏེ་ཨ་ནི་ང་བཅས་ར་མདེའུ་བཞིཔོ་འདི་ཏེ་ཡར་གངས་གུ་ལུ་ཨ་ནི་སྦེ་བསྒྲིགས་ཏེ་གི་སྦེ་ཏེ་དེ་སྦེ་རྨིས་ཅི། སེང་གེ་འདི་གི་སྤྱན་མིག་འདི་ཡར་གྱེན་དུ་མཛད་དེ་གི་སྦེ་དེ་སྦེ་རྨིས་མས། ལོག་ལངས་མཇུག་ཏེ་སེང་གེ་འདི་དེ་ལས་ཏེ་ཨ་ནི་ཀཝ་འདི་གུ་ལས་ཏེ་གངས་ཀྱི་ཁ་ཐུག་ལུ་མཆོང་སྟེ་གི་ཡར་སོ་ཡི་ཟེར་མས་པ། སེང་གངས་དཀར་གྱི་ལྟོངས་སུ་འཕྱོ་བ་རྨིས། བླ་མ་དུས་གསུམ་སངས་རྒྱས། དེ་ལས་དེ་དང་ཅོག་ར་འཐདཔ་སྦེ་ར་གངས་རི་འདི་གི་ལྷོ་ཁ་ཐུག་ལས་ཏེ་ཀ་ཆེན་ཅིག་ཏེ་འདུག་ཟེར། ཀཝ་འདི་གུ་ལུ་སྟག་ཅིག་ངར་ཏེ་གི་སྡོད་ནུག་ཟེར། སྟག་འདི་གནམ་མེད་ས་མེད་ཀྱི་དགྲ་འཛུམ་རྩ་ཡི་རི་མོ་འདི་ཚུ་མ་འདྲཝ་སྦེ་ཨ་ནི་སྦེ་རྒྱས་ཏེ་འདུག་ཟེར། ཏེ་སྟག་འདི་གིས་ཏེ་ཨ་ནི་སྦེ་ཁོང་འཛུམ་ཚར་གསུམ་རྐྱབ་མས་ཟེར། ཏེ་ལན་གསུམ་འབད་བ་མི་ཅིག་ཟེར། ཏེ་སྟག་འདི་གིས་མིག་ཏོ་འདི་སྤྱན་མིག་འདི་ནམ་མཁའ་ལུ་གཟིགས། སྟག་འདི་ལོག་ཀཝ་འདི་གུ་ལས་ཏེ་ནགས་ཀྱི་གསེབ་ནང་ལུ་མཆོངས་ཏེ་ཡར་སོ་ཡི་ཟེར། དེ་ལས་ནགས་ཀྱི་གསེབ་ནང་མཆོངས་ཏེ་འབདཝ་ད་ལུ་ནགས་ཚལ་འདི་ནགས་ཚལ་ཆུང་ཀུ་མེན་མས། ནགས་གནམ་མེད་ས་མེད་ཀྱི་ནགས་མཐའ་ཞིང་རྒྱུད་དུ་འདྲེས་ཏེ་གི་འདུག་ཟེར། བླ་མ་དུས་གསུམ་སངས་རྒྱས། དེ་བཟུམ་སྦེ་གངས་རི་འདི་གི་ནུབ་ཁ་ཐུག་ལུ་ཡང་ཀ་ཆེན་ཅིག་འདུག། ཀཝ་འདི་གུ་ལུ་བྱ་ཁྱུང་ཅིག་ཏེ་ལྡིང་སྟེ་གི་སྡོད་ནུག་ཟེར། ཁྱུང་འདི་གནམ་མེད་ས་མེད་གཤོག་སྒྲོ་འདི་ཚུ་མ་ཐུབ་ཐུབ་སྦེ་རྒྱས། ཏེ་ཁྱུང་གི་རྭཝ་འདི་ཚུ་ཡར་ནམ་མཁའ་ལུ་གཟེངས་ཏེ་གི་སྦེ་ཏེ་ཨ་ནི་བྱ་ཁྱུང་ལུ་རྭཝ་ཡོདཔ་འདི་སྨོ་ཤིག། ཨ་ནི་སྦེ་འདུག། ཏེ་སྤྱན་མིག་གྱེན་དུ་གཟིགས། ཁྱུང་འདི་ཏེ་ཀཝ་འདི་གུ་ལུ་ཡར་ནམ་མཁའི་མཐོངས་ལུ་འཕུར་ཏེ་ཡར་སོ་ཡི་ཟེར། བླ་མ་དུས་གསུམ་སངས་རྒྱས། ད་དེ་ལས་བྱང་ཁ་ཐུག་ལུ་གངས་རི་འདི་གི་བྱང་ཁ་ཐུག་ལུ་ཀཝ་ཅིག་བཙུགས་ཏེ་གི་འདུག་ཟེར། ཀཝ་འདི་གུ་ལུ་བྱ་རྒོད་ཅིག་ཏེ་ལྡིང་སྟེ་གི་སྦེ་ཆགས་སྡོད་ནུག། རྒོད་འདི་གནམ་མེད་ས་མེད་ཀྱི་གཤོག་མཐིལ་རྩེ་སྒྲོ་འདི་ཚུ་རྒྱས་ཏེ་འདུག་ཟེར། ད་ཨ་ནི་རྒོད་འདི་གི་ཚང་འདི་ཏེ་མ་པ་ཡར་བྱག་གུ་ལུ་ཏེ་ཨ་ནི་སྦེ་འདུག་ཟེར། རྒོད་འདི་ལུ་ད་རུང་ཕྱུ་གུ་བུ་ཅིག་ཏེ་བྱུང་ཡི། ད་ཨ་ནི་བུ་འདི་ལས་སྦེ་འབད་ཞིནམ་ལས་ད་རུང་རྒོད་ཅིག་ལས་ཅིག་འཕེལ་ཏེ་གི་སྦེ་ཡུདཔ་ཅིག་ལས་ཏེ་བྱ་ཆུང་ཀུ་གིས་ཏེ་རྒོད་ཀྱིས་ཏེ་བྱ་ཕྲན་གྱིས་ནམ་མཁའ་གང་བ་དེ་སྦེ་མི་ཅིག་ཟེར། ཏེ་རྒོད་འདི་གི་སྤྱན་མིག་འདི་ཡར་ཏེ་གྱེན་དུ་གཟིགས་ཏེ་ཨིན་མས། ཏེ་རྒོད་འདི་ཡར་ནམ་མཁའི་མཐོངས་ལུ་འཕུར་ཏེ་ཡར་སོ་ཡི། བླ་མ་དུས་གསུམ་སངས་རྒྱས་ཟེར། དེ་ལྟར་རྨིས་པའི་རྟེན་འབྲེལ་གྱིས། བཟང་ངན་དགེ་ལྡན་ཡིན་ནམ་སྙམ། བདག་ནི་ཉམས་དགའ་ཤེས་པ་སྤྲོ། ངོ་སྤྲོད་ལུང་བསྟན་གནང་དུ་གསོལ། ད་ང་ལུ་ཨ་ནི་བཟུམ་མའི་གི་ཏེ་རྨི་ལམ་ཨ་ནི་སྦེ་བྱུང་ཡི་ཟེར། ད་ཁྱོད་མཚན་གང་ནང་ལུ་ད་ཨ་ནི་སྦེ་མཐོངམ་ད་ལུ་ཝའི་ཏེ་ང་ར་ཡང་ཏེ་ད་ལེགས་ཤོམ་ཅིག་མེན་ན་མནོ་ཡི་གི་ཏེ་མནོ་བསམ་བཏང་སྟེ་གི་ཏེ་ཤེས་པ་ལུ་དགའ་བ་སྤྲོ་བ་འདི་ཚུ་བྱུང་སྟེ་ཡོད། ད་དེ་ཨིན་ན་མེན་ན་ཏེ་བླ་མ་གིས་ངོ་སྤྲོད་ལུང་བསྟན་གནང་གནང་ཟེར་ཞུཝ་ད་ལུ་དེ་ལས་བླ་མ་མར་པ་གནམ་མེད་ས་མེད་ཀྱི་ཐུགས་མཉེས་ཏེ་གི་སྦེ་ཝའི་ཁྱོད་ཀྱི་རྨི་ལམ་བཟང་ནུག་ཟེར། ད་དེ་དེ་སྦེ་མེན་མས། ཁྱོད་ཀྱི་རྨི་ལམ་འདི་གི་བཤད་པ་འདི་ཐབ་ཐོབ་སྦེ་རྐྱབ་ནི་མེན་མས། ཡ་ཡ་ཡུམ་བདག་མེད་མ་ད་འབདན་ཚོགས་འཁོར་གྱི་ཅ་ལ་སྒྲིག་ཟེར། དེ་ལས་ཏེ་ཚོགས་འཁོར་གྱི་ཅ་ལ་སྒྲུབ། ད་ཨ་ནཱ་ལུ་ཡུམ་གྱིས་ཏེ་དེ་ལས་ཚོགས་འཁོར་གྱི་ཡོ་བྱད་འདི་ཚུ་ཅ་ཡ་འཛོམས་འབདཝ་ད་ལུ་ཏེ་སློབ་མ་བུ་ཆེན་འདི་ཚུ་ག་ར་གཅིག་ཁར་འཛོམས། ཏེ་ཧེ་མ་ར་ཚོགས་འཁོར་ཅིག་གནང་། ཏེ་ཚོགས་འཁོར་ཅིག་མཛད་པའི་གི་གྱལ་ཁ་ལུ་ཏེ་ད་བླ་མ་མར་པ་གི་ཞལ་ལས་གསུངས་གསུངསམ་ཨིན་པས། ད་མི་ལ་རྡོ་རྗེ་རྒྱལ་མཚན་ལུ་རྨི་ལམ་ཨ་ནི་སྦེ་བྱུང་ནུག། ཏེ་ངོ་མཚར་ཆེ་སྨ་རེ་ཟེར་སྨོ། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་བུ་ཆེན་འདི་ཚུ་གིས་ཨིན་མས་ལགས་ཟེར། ཏེ་ཁོ་ལུ་ག་དེ་མ་འདྲ་རྨི་ལམ་ཅིག་ཏེ་མི་ལ་རྡོ་རྗེ་རྒྱལ་མཚན་ལུ་བྱུང་ནུག། ད་ཨ་ནི་རྨི་ལམ་འདི་གི་ཏེ་ད་བརྡ་དོན་འདི་ཚུ་ཏེ་ག་དེ་སྦེ་ཨིན་ན་ང་བཅས་ཀྱིས་ཧ་མི་གོ་ཡ། ཏེ་ནཱ་བླ་མ་གིས་ཏེ་དེ་ཁ་གསལ་སྦེ་ཏེ་ང་བཅས་ལུ་ལུང་བསྟན་འདི་གནང་དགོ་ཟེར་ཏེ་ཞུཝ་ད་ལུ་ད་ཨ་ནི་གི་སྐབས་ལུ་སྐྱེས་མཆོག་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་གིས་ཏེ་བུ་སློབ་འདི་ལུ་རྨི་ལམ་བརྡ་སྤྲོད་ཀྱི་ལུང་ཟེར། ཏེ་མར་པའི་བཀའ་བཞིན་རྨི་ལམ་བརྡ་སྤྲོད་ཀྱི་ཏེ་མགུར་འདི་གསུངས་གསུངསམ་ཨིན་པས་ལགས། རྗེ་དུས་གསུམ་སངས་རྒྱས་འགྲོ་བའི་མགོན། པཎ་ཆེན་ནཱ་རོའི་ཞབས་ལ་འདུད་ཟེར། ཏེ་ཁོ་རའི་གི་རྩ་བའི་བླ་མ་སྨོ། ད་འདིར་བཞུགས་གདན་ཁམས་བུ་སློབ་ཀུན། རྨི་ལམ་བརྡ་ལས་བྱུང་བ་ཡི། ལས་ངོ་མཚར་མ་འོངས་ལུང་བསྟན་འདི། ཕ་རྒན་ང་ཡིས་བཤད་ཀྱིས་ཉོན་ཟེར་བ་ལ་ཏེ་མི་ལ་རས་པའི་གི་རྨི་ལམ་འདི་ཏེ་ད་རྨི་ལམ་བརྡ་ལས་བྱུང་ཡི་གི་ཏེ་ངོ་མཚར་མ་འོངས་ལུང་བསྟན་ཨིན་པས་འདི་ཚུ། ད་ཨ་ནི་འདི་ཚུ་ཏེ་ང་གིས་ཕ་རྒན་ང་གིས་བཤད་ཀྱིས་ཉོན་ཤིག་ཟེར། དང་པ་ར་འཛམ་གླིང་བྱང་ཕྱོགས་ས་སྟེང་འདི། བོད་ན་ས་འཛམ་གླིང་བོད་ཀྱི་བྱང་ཕྱོགས་དེ་ཟེར་ཏེ་ཡར་རྨི་ལམ་ནང་ལས་ཞུ་དོ་བ་སྨོ། ཨ་ནི་འཛམ་གླིང་ད་འཛམ་གླིང་བྱང་ཕྱོགས་ཀྱི་ས་སྟེང་འདི་ང་བཅས་ར་གི་བོད་ཀྱི་རྒྱལ་ཁབ་ནང་དར་བའི་སངས་རྒྱས་ཀྱི་ཐུབ་པའི་གི་བསྟན་པ་ཨིན་ཟེར། སྤྱིར་གྱི་སངས་རྒྱས་ཀྱི་བསྟན་པ་ཨིན་ཟེར། དེ་སྟེང་གངས་རི་ཆགས་པ་འདི། ཕ་རྒན་མར་པ་ལོ་ཙཱ་ཨིན་ཟེར། ཨ་ནཱ་ལུ་ཏེ་ད་གངས་རི་སྦོམ་ཅིག་ཡོད་མི་འདི་ཏེ་ང་ཕ་རྒན་མར་པ་ལོ་ཙཱ་ལུ་བལྟཝ་ཨིན་ཟེར། བཀའ་བརྒྱུད་ཡོངས་ཀྱི་བསྟན་པ་ལུ་ཡང་གོ་ནི་ཨིན་ཟེར། དེ་གི་གོ་བ་གཉིས་ལེན་དགོ་པས་ལགས། ད་ཏེ་གངས་རི་འདི་གི་ཏེ་ཨ་ནི་གི་གངས་རྩེ་མོ་དགུང་ལ་རེག་པ་འདི། ད་ཨ་ནི་གངས་རི་གི་རྩེ་འདི་ཡང་ནམ་མཁའ་ལུ་ཡང་རེག་ཚར་ཚར་སྦེ་ཏེ་ཡོད་མི་འདི་ཏེ་ལྟ་བ་ལུ་འགྲན་ཟླ་མེད་པའི་གི་རྟགས་ཨིན་ཟེར། ཨ་ནི་གི་གངས་རི་འདི་གི་རྩེ་གཡས་གཡོན་གཉིས་ལས་ཉི་ཟླ་འཁོར་མི་འདི་དགོངས་པ་འོད་གསལ་མཁྱེན་བརྩེ་ཨིན་ཟེར། དེ་ལས་འོད་ཀྱིས་ནམ་མཁའ་གང་མི་འདི་ཐུགས་རྗེ་མ་རིག་མུན་སེལ་ཨིན་ཟེར། གངས་རི་འདི་གི་རྩ་བ་གི་ས་གཞི་ཆགས་མི་འདི་ཕྲིན་ལས་ཀྱི་ས་གཞི་ཆགས་པའི་གི་རྟགས་ཨིན་ཟེར། ཆུ་བོ་བཞི་ལས་ཆུ་རྒྱུན་འབབ་མི་འདི་དེ་ལས་སྒྲ་བསྒྱུར་མར་པ་ལོ་ཙཱ་གི་ཞབས་ས་ལས་སྨིན་གྲོལ་དབང་བཞི་གི་གདམས་ངག་ང་བཅས་ར་བུམ་དབང་གསང་དབང་དེ་ལས་བུམ་དབང་སྨིན་གྲོལ་དབང་བཞི་གི་གདམས་ངག་ཨིན་ཟེར། ཏེ་ད་ཨ་ནི་ཆུ་འདི་གིས་ཏེ་ད་གངས་ལས་བབས་པའི་ཆུ་ཆེན་བཞི་འདི་གིས་འགྲོ་ཀུན་ཚིམ་མི་འདི་ཏེ་གདུལ་བྱ་འདི་ཚུ་སྨིན་ཅིང་གྲོལ་བའི་ས་ལུ་བཀོད་པའི་གི་རྟགས་ཨིན་པས། ད་ཨ་ནི་ཆུ་འདི་གི་མཇུག་འདི་ལུ་མར་རྒྱ་མཚོ་ལུ་བབས་མི་འདི་ཏེ་མཐའ་རུ་འོད་གསལ་མ་བུ་མཇལ་ཏེ་གི་སྦེ་ཏེ་འགྱོ་བའི་གི་རྟགས་ཨིན་ཟེར། ཏེ་དེ་ལས་རྒྱ་མཚོ་གི་མཐའ་བསྐོར་ཏེ་གི་སྦེ་མེ་ཏོག་རྣམ་པ་སྣ་ཚོགས་བཀྲ་སྟེ་ཡོད་མི་འདི་ཏེ་འབྲས་བུ་ཀུན་འགྲོའི་ཉམས་མྱོང་ཨིན་པས་ཟེར། སྤྱིར་རྨི་ལམ་མི་ངན་རྨི་ལམ་བཟང་མས། འདིར་ཚོགས་གྲྭ་པ་བུ་སློབ་ཀུན་ཟེར་སྤྱིར་བཏང་གི་རྨི་ལམ་གྱི་བཤད་པ། ད་དམིགས་བསལ་གྱིས་ཨ་ནི་གངས་རི་གི་ཆུ་བོ་བཞི་ལུ་ཀ་བོ་བཞི། ད་ཨ་ནི་གི་བཤད་པ་རྐྱབ་ད་ལུ་ཏེ་རྒྱུད་ལྷུན་སྟུག་གངས་རི་མཐོན་པོ་དེ། ཤར་དུ་ཀ་ཆེན་བཙུགས་པ་དེ། ཏེ་ད་དུས་ཀྱི་ཚུར་ཐོན་འོང་ནི་ཨིན་ཟེར། ད་ལྷུན་སྟུག་གངས་རི་ལྷུན་པོ་དེ་གི་ཤར་ཁ་ཐུག་ལུ་ཀ་ཆེན་བཙུགས་མི་དེ་དེ་ལས་ཏེ་དུས་ཀྱི་ཚུར་ཐོན་འོང་ནི། དེ་ལས་ཀ་ཐོག་ཏུ་སེང་གེ་འགྱིང་སྟེ་མཐོང་མི་དེ་ཁོ་མི་གི་གཞི་དེ་སེང་གེ་དང་འདྲཝ་འབད་ནི་དེ་གིས་ཨིན་ཟེར། ད་སེང་གཡུ་རལ་མཐའ་ནས་རྒྱས་པ་དེ་ཁོ་ལུ་སྙན་བརྒྱུད་ཀྱི་གདམས་ངག་ཐེབས་པའི་གི་རྟགས་ཨིན་ཟེར། སེང་གེ་གི་སྡེར་བཞི་གངས་ལུ་འགྲིལ་མི་དེ་ཚད་མེད་བཞི་དང་ལྡན་པ་ཨིན་ཟེར། སྤྱན་མིག་གྱེན་ལུ་གཟིགས་མི་དེ་འཁོར་བ་ལུ་ཕྱི་ཕྱག་འཚལ་བ་ཨིན་ཟེར། གངས་དཀར་གྱི་མཐོངས་སུ་མཆོང་མི་དེ་ཡར་ཐར་པའི་གླིང་དུ་གཤེགས་པའི་གི་རྟགས་ཨིན་ཟེར། ཤར་རྨི་ལམ་མི་ངན་རྨི་ལམ་བཟང་ཟེར་ཨིན་སྨོ། དེ་ལས་ལྷོ་ཡི་ཁ་ཐུག་ལུ་ཀ་ཆེན་བཙུགས་མི་དེ་གཞུང་གི་རྔོག་སྟོན་ཆོས་རྡོར་ཨིན་ཟེར། ཀ་ཐོག་གུ་ལུ་ཏེ་སྟག་མོ་ངར་མི་དེ་ཏེ་ཁོ་མི་གཞི་སྟག་དང་འདྲ་ནི་དེ་གིས་ཨིན་ཟེར། སྟག་གི་གྲྭ་བཙུན་མཐའ་ནས་རྒྱས་མི་དེ་ཁོ་ལུ་ཡང་སྙན་བརྒྱུད་ཀྱི་གདམས་ངག་ཐེབས་པའི་རྟགས་ཨིན་ཟེར། ཁོང་འཛུམ་ལན་གསུམ་བྱེད་མི་དེ་ཁོ་སྐུ་གསུམ་རང་ངོ་འཕྲོད་པའི་གི་རྟགས་ཨིན་པས་ཟེར། སྡེར་བཞི་གངས་ལུ་འགྲིལ་མི་དེ་ཕྲིན་ལས་རྣམ་བཞི་གྲུབ་པའི་རྟགས་ཨིན། སྤྱན་མིག་གྱེན་དུ་གཟིགས་མི་དེ་འཁོར་བ་ལུ་ཕྱི་ཕྱག་འཚལ་བ་ཨིན། སྟག་ནགས་ཀྱི་གསེབ་ལུ་མཆོང་མི་དེ་ཐར་པའི་གླིང་ལུ་གཤེགས་པའི་གི་རྟགས་ཨིན། མཐའ་ཞེན་རྒྱུད་དུ་འབྲེལ་བ་དེ་ཟེར། ད་ལས་ཕར་ཡང་ནགས་གསེབ་དེ་དེ་ལས་ཏེ་གནམ་མེད་ས་མེད་ཀྱི་ཕར་བརྒལ་ཏེ་ཡོད་མི་དེ་ཏེ་རྔོག་རབས་རིན་ཆེན་བདུན་བརྒྱུད་ཟེར་ང་བཅས་ར་བུ་ཚ་བོ་གི་བརྒྱུད་པ་འཛིན་པའི་གི་རྟགས་ཨིན་ཟེར་མས་པ་སྨོ། དེ་ལས་ལྷོ་རྨི་ལམ་མི་ངན་མེད་རྨི་ལམ་བཟང་མེད་ཟེར། ད་ནུབ་ལུ་ཀ་ཆེན་བཙུགས་མི་དེ་གཙང་རོང་གི་མེས་སྟོན་ཚོན་པོ་ཟེར་མི་དེ་ཨིན་ཟེར། ཀ་ཐོག་ལུ་ཁྱུང་ལྡིང་མི་དེ་ཏེ་ཁོ་མི་གཞི་ཁྱུང་དང་འདྲ་ནི་དེ་གིས་ཨིན་ཟེར། ཁྱུང་གཤོག་སྒྲོ་མཐའ་ལས་ཡར་རྒྱས་འོང་མི་དེ་ཏེ་ཁོ་ལུ་སྙན་བརྒྱུད་ཀྱི་གདམས་ངག་ཐེབས་པའི་གི་རྟགས་ཨིན་ཟེར། ཁྱུང་རོ་ནམ་མཁའ་ཟེར་མི་དེ་ཏེ་དེ་ལས་ཁོ་ལུ་ལྟ་སྒོམ་གྱི་གོལ་ས་ཆོད་པའི་གི་རྟགས་ཨིན་པས་ཟེར། སྤྱན་མིག་གྱེན་དུ་གཟིགས་མི་དེ་ཏེ་ཁོ་ཡང་འཁོར་བ་ལུ་ཕྱི་ཕྱག་འཚལ་བ་ཨིན་ཟེར། ཁྱུང་ནམ་མཁའི་མཐོངས་སུ་འཕུར་མི་དེ་ཁོ་ཐར་པའི་གླིང་དུ་གཤེགས་པ་ཨིན་ཟེར། ནུབ་རྨི་ལམ་མི་ངན་རྨི་ལམ་བཟང་མེད་ཟེར། ད་དེ་ལས་བྱང་ལུ་ཀ་ཆེན་བཙུགས་མི་དེ་ཏེ་གུང་ཐང་གི་མི་ལ་རས་པ་ཨིན། ཀ་ཐོག་ལུ་བྱ་རྒོད་ལྡིང་སྟེ་ཡོད་མི་དེ་ཏེ་ཁོ་མི་གཞི་རྒོད་དང་འདྲ་ནི་དེ་གིས་ཨིན་ཟེར། རྒོད་རྩེ་སྒྲོ་མཐའ་ལས་རྒྱས་ཏེ་ཡོད་མི་དེ་ཏེ་ཁོ་ལུ་ཡང་སྙན་བརྒྱུད་ཀྱི་གདམས་ངག་ཐེབས་པའི་རྟགས་ཨིན་ཟེར། རྒོད་ཚང་བྲག་ལུ་བཅས་མི་དེ་ཏེ་མི་ལ་རས་པ་དེ་ཚེ་སྲོག་བྲག་ལས་སྲ་བའི་གི་ཏེ་རྟགས་ཨིན་ཟེར། རྒོད་དེ་ལུ་བུ་གཅིག་བྱུང་བ་དེ་ཟེར། ད་རྒོད་དེ་ལུ་ཕྲུ་གུ་གཅིག་བྱུང་མི་དེ་ཏེ་ཁོ་ལུ་མ་འོངས་པ་ན་སློབ་མ་འགྲན་གྱི་དོ་མེད་ཅིག་ཏེ་འོང་ནི་གི་རྟགས་ཨིན་པས་ཟེར། ད་ཨ་ནི་ལས་བྱ་ཕྲན་གྱིས་ནམ་མཁའ་གང་མི་དེ་ཏེ་མ་འོངས་པ་ན་ལུ་བཀའ་བརྒྱུད་ཀྱི་བསྟན་པ་དེ་དར་འོང་ཨིན་ཟེར། ད་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་ལས་འགོ་བཙུགས་ཏེ་གིས་ཏེ་བཀའ་བརྒྱུད་ཀྱི་བསྟན་པ་གནམ་མེད་ས་མེད་ཀྱི་བཀའ་ཕྱག་ཆུ་བོ་གཉིས་འདུས་ཀྱི་ཏེ་བཀའ་ཕྱག་བཙུགས། བཀའ་བརྒྱུད་ཀྱི་བསྟན་པ་དེ་ད་ལྟོ་འཛམ་བུ་གླིང་ནང་ལུ་ཏེ་ཨ་ནི་ཅིག་ཁྱབ་འགྱོ་མི་དེ་ཆ་མཉམ་ཆོས་རྗེ་དྭགས་པོ་ལྷ་རྗེ་ལས་མར་གྱུར་གྱི་ཨིན། ཏེ་ཨ་ནི་འབདཝ་ད་ལུ་ཏེ་ད་བྱ་ཕྲན་གྱིས་ནམ་མཁའ་གང་བ་དེ་བཀའ་བརྒྱུད་ཀྱི་བསྟན་པ་དར་བ་ཨིན་ཟེར་ཧེ་མ་ལས་ར་ཏེ་མར་པ་གིས་ལུང་བསྟན་ཚརཝ་མས། སྤྱན་མིག་གྱེན་དུ་གཟིགས་མི་དེ་འཁོར་བ་ལུ་ཕྱི་ཕྱག་འཚལ་བ་ཨིན། རྒོད་ནམ་མཁའི་མཐོངས་སུ་འཕུར་མི་དེ་ཐར་པའི་གླིང་དུ་གཤེགས་པ་ཨིན་ཟེར། བྱང་རྨི་ལམ་མི་ངན་རྨི་ལམ་བཟང་ཟེར། ད་ཨ་ནི་རྨི་ལམ་གྱི་འགྲེལ་བཤད་དེ་ཚུ་ཏེ་རྐྱབ་སྦེ་སྦེ་ད་དེ་ལས་མར་པ་གིས་ཏེ་ང་བཅས་ཁྱེད་འདིར་ཚོགས་རྣམས་ལུ་ཏེ་ང་གིས་རྨི་ལམ་གྱི་བཤད་པ་དེ་རྐྱབ་ཨིན་ཟེར། ཏེ་ང་ཕ་རྒན་གྱི་བྱ་བ་དེ་ཏེ་ཚར་ཡི་ཟེར། ད་ཁྱེད་བུ་སློབ་ཀྱི་འདི་ཚུ་གི་མ་འོངས་པ་ནང་ལས་ཕར་སློབ་མ་འདི་ཚུ་གི་དུས་ལུ་བབ་ཨིན། ད་ལྟོ་ང་གིས་སླབ་མི་མི་རྒན་གྱི་ཁ་ལུ་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཕྱིས་ང་བཅས་ཀྱི་སྒྲུབ་བརྒྱུད་ཀྱི་བསྟན་པ་འདི་དར་ཏེ་འོང་ཟེར་ལུང་བསྟན་སྦེ་སྦེ་ད་ཨ་ནཱ་ལས་ཏེ་ཚོགས་པ་འདི་ཚུ་ཆ་མཉམ་ར་ཏེ་ཀུན་དགའ་སྤྲོ་དཔག་ཏུ་མེད་པ་ཐོབ་སྟེ་གི་སྦེ་དེ་ལས་ཏེ་ད་བླ་མ་འདི་ཚུ་གིས་བུ་ཆེན་རྣམས་ལུ་ཏེ་ཆོས་དང་གདམས་ངག་གི་དཀོར་མཛོད་འདི་ཚུ་ཡང་ག་ར་ཁ་ཕྱེ། དེ་ལས་ཏེ་ལྷག་འཕྲོ་ཡོད་མི་ཚུ་ཉི་མ་བཤད་ཕྱི་རུ་སྒོམ་བཅུག་སྟེ་གི་སྦེ་ཏེ་ཐུགས་དམ་འདི་ཚུ་ཧེ་མ་ལས་ཏེ་དམར་པོ་ཡོད་པའི་ཚེ་ནང་ལུ་དེ་ལས་ཏེ་ལྷ་མོ་བདག་མེད་མའི་གི་དབང་ཏེ་ཅིག་གནང་མི་གི་ནུབ་མོ་ལུ་ཏེ་ད་ཏེ་མར་པ་གིས་ཏེ་ལུང་བསྟན་མཛད་མཛདཔ་ཨིན་པས། ཏེ་བདག་མེད་མའི་གི་དབང་ཅིག་གནང་མི་གི་ནུབ་མོ་ལུ་དེ་ལས་ཏེ་བླ་མའི་གི་ཐུགས་དགོངས་ལུ་ད་ངེ་གི་བུ་སློབ་འདི་ཚུ་ལུ་ཏེ་ད་ཁྱད་པར་ཁོ་ར་གི་ཆོས་གང་དང་གང་ལུ་བཀའ་བབས་ཏེ་ཕྲིན་ལས་ག་དེ་སྦེ་ཡོད་ག་ཟེར། ཏེ་ད་དྲོ་པ་ཐོ་རངས་ལུ་དེ་ལས་ཏེ་ཐོ་རངས་ཀྱི་རྟེན་འབྲེལ་ལུ་བལྟ་དགོ་པས་མནོ། ཏེ་ཐོ་རངས་བླམ་གིས་བླ་མ་འོད་གསལ་གྱི་ངང་ལས་སྦེ་ཏེ་མར་བུ་ཆེན་འདི་ཚུ་ལུ་གཟིགསཔ་ད་ལུ་གཞུང་གི་རྔོག་སྟོན་ཆོས་རྡོར་འདི་དགྱེས་རྡོར་གྱི་ཏེ་རྒྱུད་འགྲེལ་ལུ་ཏེ་བཤད་པ་གནང་དེས་ཟེར་མས་པ། དུས་ཀྱི་ཚུར་ཐོན་འོང་ངེ་འདི་འཕོ་བ་སྒོམ་སྟེ་འདུག་ཟེར། གཙང་རོང་གི་མེས་སྟོན་ཚོན་པོ་འདི་འོད་གསལ་སྒོམ་སྟེ་འདུག་ནུག་ཟེར། ཏེ་མི་ལ་རས་པ་འདི་གཏུམ་མོ་སྒོམ་སྦེ་ཏེ་བླ་མ་གིས་དེ་སྦེ་གཟིགས་གཟིགསཔ་མས། ད་ཨ་ནི་འབདཝ་ད་ལུ་ད་ཨ་ནི་ལས་བླ་མ་གིས་ཆོས་སོ་སོ་ཁོ་རའི་གི་བཀའ་བབས་དང་ཕྲིན་ལས་ཏེ་གང་ཡོད་པའི་ཏེ་བླ་མ་གིས་མཁྱེན་པའི་ཤུལ་ལས་ཏེ་བླ་མ་གིས་ཏེ་བླ་མ་རྔོག་པ་ལུ་རྔོག་སྟོན་ཆོས་སྐུ་རྡོ་རྗེ་ལུ་ཏེ་མཐའ་དྲུག་ཚུལ་བཞི་གི་སྒོ་ལས་ཏེ་རྒྱུད་བརྟག་གཉིས་ཀྱི་བཤད་ཐབས་མན་ངག་ཏེ་ད་རྒྱུད་བརྟག་གཉིས་རྐྱངམ་ཅིག་མེན་པས། ཏེ་ང་བཅས་ར་མཐའ་དྲུག་ཚུལ་བཞི་འདི་ཏེ་གསང་སྔགས་ཀྱི་རྒྱུད་སྡེ་ཆ་མཉམ་ལུ་སྦྱར་དགོ་སྨོ། ཏེ་ཨ་ནི་འབདཝ་ད་ལུ་ཏེ་མཐའ་དྲུག་ཚུལ་བཞི་གི་སྒོ་ལས་རྒྱུད་ཀྱི་བཤད་ཐབས་ཀྱི་མན་ངག་མུ་ཏིག་སྟག་ལ་བརྒྱུས་པ་ལྟ་བུ་ཅིག་ཡོད་ཟེར་མས་པ། ཨ་ནི་དང་དེ་ལས་ཧེ་མ་ནཱ་རོ་པའི་གི་རྒྱན་དྲུག་ཧེ་མ་བདག་མེད་མ་གི་ཨརཝ་རྐུ་བཀལ་མི་འདི་ཐུགས་དམ་པདྨ་རཱ་ག་དེ་ལས་དགང་གཟར་དང་དགང་བླུགས་ ཟེར་བ་ཅིན་ཏེ་ང་བཅས་ར་སྦྱིན་སྲེག་རྐྱབ་ད་གི་དེ་ལས་ཨ་ནི་རྒྱ་འགྲེལ་རྒྱུད་འགྲེལ་གྱི་རིམ་པ་རྒྱ་འགྲེལ་གྱི་དཔེ་ཆ་ཕྱག་དཔེ་དང་བཅས་པ་སྦེ་གནང་སྟེ་གི་སྦེ་ཆོས་ཀྱི་བཤད་པའི་སྒོ་ནས་འགྲོ་དོན་གྱིས། དེ་ལས་དུས་ཀྱི་ཚུལ་སྟོན་དབང་ངེ་ལུ་འཕོ་བ་བརྒྱ་སྟོང་ཁ་ཕྱེ་བ། བྱ་འཕུར་བ་ལྟ་བུ་ཅིག་ཡོད་ཟེར། འཕོ་བ་གྲོང་འཇུག་འདི་མར་པ་གིས་ད་བོད་ལུ་ཆོས་སྐད་མེད་པར་ལུས་སོངམ་ཨིན་ཟེར་མས། མར་པ་གིས་ཏེ་ཁོ་རའི་གི་སྲས་དར་མ་མདོ་སྡེ་ལུ་གནང་། ཏེ་དར་མ་མདོ་སྡེ་འདི་ཏེ་ད་ཨ་ནི་སྦེ་རྐྱེན་གྱིས་སྦེ་ཏེ་དགོངས་པ་རྫོགསཔ་ད་ལུ་ཏེ་དར་མ་མདོ་སྡེ་འཕོ་བ་གྲོང་འཇུག་རྐྱབ་སའི་གི་རོགས་ལེགས་ཤོམ་ཅིག་བོད་ལུ་མ་ཐོབ་པར་དེ་ལས་ཏེ་བྱ་འཕུར་འགྲོས་ཅིག་གུ་རྐྱབ། ཏེ་འཕུར་འགྲོས་འདི་ལོག་མར་རྒྱ་གར་ནང་འཕུར་འགྱོ་བའི་ལོ་རྒྱུས་ཅིག་ཡར་འགོ་ལས་ཐོན་ཡོདཔ་སྨོ། ཨ་ནི་མས། དེ་ལས་དུས་ཀྱི་ཚུལ་སྟོན་དབང་ངེ་ལུ་འཕོ་བ་བརྒྱ་སྟོང་ཁ་ཕྱེ་བ་བྱ་འཕུར་བ་ལྟ་བུ་ཅིག་ཡོད་ཟེར། ཏེ་འཕོ་བ་གྲོང་འཇུག་འདི་མེན་པས། ཏེ་ད་དེ་ལས་ནཱ་རོ་པའི་གི་དབུ་ལུ་དེ་ལས་ཕྱག་སེན་བདུད་རྩི་རིལ་བུ་ཏེ་རིགས་ལྔའི་དབུ་རྒྱན་འདི་ཚུ་གནང་ཡི་ཟེར་མས། ད་ཁྱོད་ཀྱིས་འཕོ་བ་སྦྱོང་སྨ་རེ། གཙང་རོང་གི་མེས་སྟོན་ཆེན་པོ་ལུ་འོད་གསལ་མུན་ནག་ལུ་མར་མེ་སྤར་བ་ལྟ་བུ་ཟེར་མི་གི་གདམས་ངག་ཡོདཔ་མས། ཨ་ནི་ད་དེ་ལས་ནཱ་རོ་པའི་གི་རྡོ་རྗེ་དྲིལ་བུ་ཌ་མ་རུ་དེ་ལས་ཉ་ཕྱིས་ཀྱི་ཀ་པཱ་ལ་ཟེར་བ་ཅིན་ཏེ་ང་བཅས་ར་ཨ་ནི་ད་རེས་ནངས་པ་ཉ་ཕྱིས་ཟེར་མར་རྒྱ་མཚོ་ནང་ལས་ཐོན་མི་ཨ་ནི་མུ་ཏིག་ཐོན་མི་ཅིག་ཡོདཔ། ཨ་ནི་སྦེ་ཨ་ནི་གི་ཀ་པཱ་ལ་ནང་ད་གནང་སྟེ་གི་སྦེ་ཏེ་ཁྱོད་ཀྱིས་བར་དོ་ཆོད་སྨ་རེ་ཟེར་གསུངས། ད་མི་ལ་རས་པ་ཏེ་ཁོ་ར་ལུ་ཏེ་གཏུམ་མོ་གི་ཁྱད་ཆོས་ཤིང་གཤགས་པ་ལུ་མེ་འབར་བ་ལྟ་བུ། དེ་ལས་མཻ་ཏྲི་པའི་གི་དབུ་ཞྭ་ནཱ་རོ་པའི་གི་ན་བཟའ་འདི་ཚུ་གནང་སྟེ་གི་སྦེ་ད་ཁྱོད་ཀྱིས་ཏེ་གཡའ་ཁྲོད་གངས་ཁྲོད་འདི་ཚུ་འགྲིམ་སྟེ་གི་སྦེ་ཏེ་ལྟ་སྒོམ་ཉམས་སུ་ལོངས་ཟེར། ད་ཨ་ནི་སྦེ་བཀའ་གནང་མི་སྦེ་དེ་ལས་ཏེ་ད་དེ་ནང་འཛོམས་མི་གི་ཏེ་གྲྭ་བུ་སློབ་འཛོམས་པ་འདི་ཚུ་ཡང་ཆ་མཉམ་ཏེ་ཚོགས་པའི་གི་གྲལ་ལུ་ད་སྔར་གྱི་ཆ་ཁྱབ་ལུ་ཏེ་རྟེན་འབྲེལ་དང་མཐུན་པའི་གི་གདམས་ངག་ད་ཨ་ནི་སྦེ་བྱིན་ཚར་ཡི་ཟེར། ད་ཁྱེད་ར་སློབ་མ་འདི་ཚུ་གིས་འབད་དེ་འབད་ས་ཅིག་རུང་དེ་ལས་ཏེ་ནི་གཙོ་བོ་རང་རང་གི་གདམས་ངག་གིས་ཏེ་ཕན་ཐོགས་དང་འཕྲིན་ལས་ཏེ་ག་ཕན་ཐོགས་ག་འཕྲིན་ལས་ཆེཝ་འདི་འབད་དགོ་ཟེར། ཏེ་ད་ང་ལུ་ཏེ་ད་བརྒྱུད་པ་འཛིན་ཚུགས་པའི་འདི་བཞིན་ནི་ངེ་གི་སྲས་ཏེ་ད་མདོ་སྡེ་འབུམ་འདི་ཨིན་ཟེར། མདོ་སྡེ་འབུམ་འདི་ནི་ཏེ་ང་ལུ་མེད་ཟེར། ད་ང་བཀའ་བརྒྱུད་ཀྱི་ཕ་རབས་ཀྱི་གདམས་ངག་ད་ག་ཡོད་མི་འདི་ཏེ་ཁྱེད་སློབ་མ་འདི་ཚུ་ལུ་བྱིན་ཚར་ཡི་ཟེར། བྱིན་རླབས་ཀྱི་བརྒྱུད་པ་ཡང་ཁྱེད་ར་ལུ་གཏད་པའི་ཨིན་ཟེར། ད་ཁྱེད་ཀྱིས་ཏེ་ནཱ་ལས་ཕར་འཕྲོ་བཅད་ནི་འདི་ཁྱེད་ཀྱི་ཏེ་ད་ལས་འགན་ཨིན་སྨ་རེ་ཟེར། ང་ཕ་རྒན་གྱི་བྱ་བ་ཚར་ཡི་ཟེར། ཏེ་ད་ཁྱེད་ར་ཡང་ཏེ་མ་འོངས་པ་ནང་ལུ་འགྲོ་དོན་འཕྲིན་ལས་རྒྱས་པའི་གི་ངེའི་ཁ་ཐུག་ལས་སྨོན་ལམ་ཏེ་ག་དེ་དྲག་དྲག་བཏབ་འོང་ཟེར། ད་ཨ་ནི་ལས་བུ་ཆེན་འདི་ཚུ་ཏེ་རང་རང་སོ་སོ་ཆ་མཉམ་ར་ཏེ་རང་གི་ཏེ་གདན་ས་ལུ་ལོག་བྱོན་སྦེ་སྦེ་དེ་ལས་ཏེ་མི་ལ་ལུ་ཏེ་ཁྱོད་ར་གནས་སྐབས་ཅིག་ཏེ་ལོ་གཅིག་གཉིས་ཅིག་ཏེ་ངེ་གི་རྩ་བར་སྡོད་ཟེར་གསུངས་ནུག་པ། དབང་དང་གདམས་ངག་ཁྱད་པར་ཅན་འདི་ཚུ་ཡང་ཏེ་ད་རུང་གནང་དགོཔ་ལྷག་འགྱོ་ཡོད། དེ་ལས་ཉམས་རྟོགས་ཡང་ཏེ་བླ་མའི་གི་ཞབས་ས་སྦེ་ཏེ་ཨིནམ་མེནམ་གཏན་ལ་ཕབ་པ་ཅིན་ད་ཨ་ནི་ཉམས་རྟོགས་འདི་ལེགས་ཤོམ་ཨིན་ཟེར། ཏེ་ཁྱོད་ར་མཚམས་ལུ་སྡོད་ཟེར། དེ་ལས་ནཱ་རོ་པ་གིས་ལུང་བསྟན་མི་གི་ཟངས་ཕུག་གི་ཕུག་པ་ཟེར་མི་ཅིག་ཡོད་དོ་འོང་ནི་མས། ཡར་ལྷོ་བྲག་གི་ཁ་ཐུག་ར་འོང་ནི་མས། ད་ཨ་ནཱ་ལུ་མཚམས་ལུ་སྡོད། དེ་ནི་ལས་ཏེ་ཡབ་ཡུམ་འདི་ཚུ་གིས་ཏེ་ད་ཡར་བླམ་མར་པ་དང་ཡུམ་བདག་མེད་མ་གིས་ཏེ་ཡར་ལུ་ག་ཅི་འབད་མ་འབད་རུང་ཏེ་ཚོགས་འཁོར་ཆུང་ཀུ་ཅིག་གིས་མ་བསྐོར་རུང་ཏེ་ཡར་ལས་མར་ཚོགས་ཀྱི་སྐལཝ་འདི་ཚུ་མར་ལུ་གནང་སྟེ་གི་སྦེ་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་གིས་ཏེ་གཟིགས་ཏེ་གི་སྦེ་ཏེ་ཨ་ནི་སྦེ་མཛད་པའི་ལོ་རྒྱུས་ཨིན་མས་ལགས། ད་ཨ་ནཱ་ལུ་ཏེ་ཉམས་རྟོགས་ཀྱི་མྱུ་གུ་ཏེ་དང་པོ་འདི་ཨ་ནི་སྦེ་ཏེ་དང་པ་ཆོས་ཕྱིར་དཀའ་བ་སྤྱད། དེ་ལས་བླ་མ་གིས་རྗེས་སུ་བཟུང་། དེ་ལས་བླ་མའི་གི་རྩ་བ་ར་ཏེ་སྡོད་དེ་གི་སྦེ་ཉམས་རྟོགས་ཀྱི་མྱུ་གུ་འཁྲུངས་མི་གི་ལོ་རྒྱུས་འདུག་པ། ད་ཨ་ནི་སྦེ་འབད་བའི་སྐབས་འདི་ལུ་དེ་ལས་ལོ་གཅིག་གཉིས་ཅིག་ཏེ་བླ་མ་གིས་ཡར་སྡོད་ཟེར་གསུངས་སྦེ་སྦེ་ཏེ་སྡོད་ནི་སྦེ་ཏེ་ཧེ་མ་ཏེ་མར་མཚམས་བཅད་སྡོད་དོ་བ་ར། དེ་ལས་ཨ་ནི་གི་སྐབས་ལུ་དེ་ལས་ཏེ་ང་བཅས་ར་མི་ལ་རས་པ་འདི་ཏེ་གཡུས་ཁ་ལུ་འོང་དགོ་མི་གི་ལོ་རྒྱུས་འདི་དེ་ལས་ཏེ་ད་ཡུན་རིངམོ་འདི་ཏེ་བླ་མའི་གི་ཞབས་སར་སྡོད་མ་ཚུགས་པར་ཏེ་ཁོ་ཡང་རྐྱེན་ཅིག་གིས་སྦེ། ད་ཨ་ནི་འབདཝ་ད་ལུ་ཏེ་ད་ལོ་ལེ་ཤ་སྡོད་ནི་གི་རེ་བ་བསྐྱེད་དེ་འབད་ས་ཅིག་རུང་ཏེ་རེ་བ་བསྐྱེད་དོ་བཟུམ་སྦེ་ཏེ་བྱུང་མ་ཚུགས་ཟེར་མས་པ། ཏེ་མར་གཡུས་ཁ་ལུ་འོང་དགོ་པའི་གི་རྐྱེན་འདི་ཏེ་ནཱ་འབདཝ་ད་ལུ་དེ་ནས་བླ་མ་ལ་ཞུས་ཏེ་ཡར་ལོག་ཟེར་མི་ཅིག་གིས་མིན་འདུག་པ་སྨོ། ད་ཨ་ནཱ་ལས་འཕྲོས་ཏེ་ཨིན་སྨ་རེ་ལགས། ད་ཨ་ནི་འབདཝ་ད་ལུ་ད་མི་ལ་རས་པ་འདི་གཡུས་ཁ་ལུ་བྱོན་དགོ་པའི་གི་རྐྱེན་འདི་ཏེ་དེ་ནང་ལུ་བླ་མ་གིས་ད་ལོ་གཅིག་གཉིས་ཅིག་ཁྱོད་ར་ང་འབད་སར་སྡོད། ཏེ་ཉམས་རྟོགས་འདི་ཚུ་ཡང་ནཱ་ལུ་གཏན་ལ་ཕབ་དགོ། དབང་དང་གདམས་ངག་ཡང་ལྷག་འགྱོ་ཨ་ཙི་རེ་ཡོད། ཏེ་དེ་ཚུ་ཡང་གནང་དགོ་པས་ཟེར་གསུངས་ཏེ་འབད་དེ་འབད་ས་ཅིག་རུང་གནམ་མེད་ས་མེད་ཡུན་རིངམོ་ཅིག་ར་སྡོད་མ་ཚུགས་ཟེར་མས། ཏེ་སྡོད་མ་ཚུགས་པའི་གི་རྐྱེན་འདི་སྤྱིར་བཏང་གི་ཏེ་མི་ལ་རས་པ་འདི་ཏེ་ཁོ་ར་མཚམས་དགེ་སྦྱོར་ལུ་སྡོད་པའི་སྐབས་ལུ་གཉིད་ཟེར་མི་འདི་མ་པ་ལས་ལོག་ནི་མེད་པས་ཟེར་མས་པ། ཏེ་ཉི་མ་དང་ཕྱི་རུ་ཚེ་ཏེ་ཡར་ཏེ་སྐྱིལ་ཀྲུང་གུ་བཀལཝ་བཀལཝ་ས་ད་ཨ་ནི་སྦེ་བཞུགས། ཨིན་རུང་ཚར་གཅིག་འབདཝ་ད་ལུ་དྲོ་པ་ཁམས་ཅིག་ཁར་ཏེ་ཁོ་གཉིད་ཐུམ་ཅིག་ལོག་སོ་ནུག་ཟེར་མས། མི་ལ་རས་པ། ཏེ་གཉིད་ཐུམ་ཅིག་ལོག་སྟེ་འབདཝ་ད་ལུ་ཏེ་གཉིད་ལམ་ནང་ལུ་ཏེ་ཁོ་གི་གཉིད་ལམ་ནང་ལུ་ཏེ་ཁོ་རའི་མར་གཡུས་ཕ་ཡུལ་ལྕང་ང་རྩ་ཟེར་མི་ནང་ལུ་ལྷོད། ད་ཁོ་ཨ་ནཱ་ལྷོད་པའི་སྒང་ལས་ཏེ་ཁང་པ་ཀ་བཞི་གདུང་བརྒྱད་ཅིག་ཡོད་པའི་ཏེ་རྟ་བོང་ཀུ་གི་སྣ་བུག་བཟུམ་སྦེ་མར་རེ། ཏེ་ནང་ན་གི་ཏེ་ཁོ་རའི་གི་མཆོད་བཤམ་ནང་གི་ཏེ་ནང་རྟེན་བཟུམ་སྦེ་དམ་ཆོས་དཀོན་མཆོག་བརྩེགས་པ་ཆོས་པོ་ཏི་ཅིག་ཡོད་དོ་མས། ཏེ་ཆར་པའི་ཐིགས་པ་གིས་བརྡུང་། ཏེ་ཕྱི་ཁ་གི་ཞིང་འོ་མ་གྲུ་གསུམ་ཟེར་གནམ་མེད་ས་མེད་ཀྱི་ཞིང་ལོ་ཐོག་ལེགས་པ་ལུ་སྦོམ་ལུ་ཅིག་ཡོད་མི་དེ་ཏེ་ཆ་མཉམ་ར་ཏེ་དེ་ནང་ལུ་ཧོན་དུ་དང་ཚལ་མ་འདི་ཚུ་སྐྱེས། དེ་ལས་ཁོ་རའི་གི་ཨའི་ད་ཡོད་རུང་ད་ཨའི་ཨ་མ་རྒན་མོ་འདི་ནི་ཤི། ཏེ་ཁོ་ལུ་ཡོད་རུང་མེད་རུང་སྲིངམོ་ཅིག་དང་ཨའི་ཅིག་ར་མས། ཨའི་འདི་ཤི། ཏེ་སྲིངམོ་འདི་དེ་ལས་ཏེ་གཞན་གྱི་གཡུས་ཁ་ལས་མར་བཅོ་ཡང་འཁྱམས་ཏེ་ཏེ་ཡར་སོང་སྟེ་གི་སྦེ་ད་ཨ་ནི་སྦེ་འགྱོ་བའི་གཉིད་ལམ་ཅིག་མཐོང་། དེ་ལས་ཏེ་ཁོང་ར་ཆུང་ཀུ་ཅིག་ཁ་ལས་ར་ཏེ་ཁོང་གི་ཨ་ཁུ་དང་ཨ་ནེ་ཉེ་བོ་འདི་ཚུ་དགྲ་ལངས་པའི་སྟབས་ཀྱིས་སྦེ་དེ་ལས་ཏེ་ཁོང་ར་ཆུང་ཀུ་ཅིག་ཁ་ལས་ཏེ་ད་ལོ་16་དེ་ཅིག་ལས་ཨའི་དང་གཅིག་ཁར་ཁ་འབྱལ་འོང་མས་སྨོ། ཏེ་ད་མ་པ་ལས་ད་ཨའི་དང་གཅིག་ཁར་ཁ་འབྱལ་ཞིནམ་ལས་ཏེ་ལོག་ཕྱད་ར་མ་ཕྱད་པས་པ་ཏེ། ད་ཨ་ནི་སྦེ་སོང་སྟེ་ད་འབད་འབད་ཏེ་གནམ་མེད་ས་མེད་སེམས་སྐྱོ་སྟེ་གི་སྦེ་རྨི་ལམ་ལུ་བརྟེན་ཏེ་གི་སྦེ་ཏེ་ད་ཝའི་ཨའི་འདི་དང་སྲིངམོ་འདི་གི་མིང་ལས་ཝའི་ཨ་མ་མྱང་ཚ་དཀར་རྒྱན་སྲིངམོ་པེ་ཏ་མགོན་སྐྱིད་ར་ཟེར་ཏེ་གཉིད་ལམ་ནང་ལུ་ཏེ་ཨ་ནི་སྦེ་འབོ་སྟེ་གི་སྦེ་ཏེ་གནམ་མེད་ས་མེད་ངུ་བའི་རྨི་ལམ་ཅིག་མཐོང་ཅི་ཟེར་མས། དེ་ལས་གཉིད་འདི་སད་པའི་འོག་ལས་དེ་ལས་ཏེ་གཉིད་ལམ་ནང་ལུ་ངོ་མ་ར་ངུ་ངུ་མས་ཟེར་མས་པ་ཏེ། ཧང་འདི་ཚུ་ཡང་ག་ཡང་མིག་ཆུ་གིས་སྦང་སྦེ་སྦེ་ད་ཨ་ནི་སྦེ་འདུག་ཟེར། དེ་ལས་བསམ་བློ་མནོ་བསམ་ཅིག་བཏང་ཡི་ཟེར་མས། ད་མནོ་བསམ་ཅིག་བཏང་རྨི་ལམ་འདི་གི་རྐྱེན་འབད་འོག་ལས་ད་ཨམ་དང་གཅིག་ཁར་ཏེ་མི་ཚེ་གཅིག་ནང་ལུ་ཏེ་ཁ་འབྱལ་འོང་ཞིནམ་ལས་ཕྱད་ར་མ་ཕྱད་པས། ཏེ་གནམ་མེད་ས་མེད་ཏེ་ཁོ་རའི་གི་ཨའི་འདི་དྲན། ཏེ་དེ་ནང་ལུ་ཁོ་ར་ད་ཡར་བཞེངས་ཚརཝ་ད་ཏེ་ལེ་ཤ་ཅིག་ར་ཏེ་བཤུམས། མིག་ཏོ་ནང་ལས་མིག་ཆུ་ཐོན། ཝའི་ཨིན་ཨའི་འདི་དང་གཅིག་ཁར་ཚར་ཅིག་ཨིན་ཅི་མིན་ཅི་ཕྱད་དགོ་ནི་མས་མནོ། ད་ཨ་ནེམ་ཅིག་སྦེ་ནམ་ནངས་སི་སི་མས་པ་ཏེ། ཏེ་ནམ་ནངསམ་ད་ལུ་དེ་ལས་ཏེ་ད་དེ་སྦེ་མེན་མས། ཚར་ཅིག་ཏེ་བླམ་ལུ་དགོངས་སྐོར་ཞུ་སྦེ་སྦེ་གཡུས་ཁ་ལུ་འགྱོ། ཨའི་འདི་ཡོད་རུང་མེད་རུང་ཚར་ཅིག་འདི་ཏེ་ད་ཚར་ཅིག་ཕྱད་ར་ཕྱད་ནི་དགོ་པས། ད་ཡོད་ནི་ཡོད་པའི་གི་ཡོད་ནི་ཅིག་འུ་ཅིག་ཕྱད་མེད་ནི་མེད་པའི་གི་ཁོ་ཐག་ཅིག་ཆོད་པས་མནོ། དེ་ལས་ཏེ་ཁོ་གིས་བོད་གོ་ཤིག་འབད་སྦེ་ཏེ་ཡར་བླ་མའི་གི་སྐུ་མདུན་ལུ་དེ་ལས་ཏེ་དགོངས་སྐོར་ཞུ་བར་འཛུལ་སོང་། ཏེ་ཨ་ནཱ་ལས་སེམས་འཁྲུལ་སྣང་ལངས་ཏེ་འབད་མ་ཚུགས་པར། ཏེ་ཁོ་ཡར་བླ་མའི་གཟིམ་ཅུང་ནང་སོང་མི་འགོ་ལས་ཏེ་བླམ་གནས་མ་ཚོར་ཡི་ཟེར་མས། གནས་གཟིམ་སྦེ་བཞུགས་ནུག་ཟེར། ཏེ་ད་བླམ་གནས་ཨ་ནི་སྦེ་གཟིམ་སྦེ་བཞུགས་པའི་གི་ཏེ་དབུ་གུ་ལུ་ཏེ་དབུ་ལུ་ཞབས་ས་ལས་ཡར་དེ་ལས་ཏེ་ཁོ་གིས་ཏེ་བླམ་ཡར་བཞེངས་ར་མ་བཞེངས་མ་གནས་ར་མ་ཚོར་ཡི། ཏེ་གནས་མ་ཚོར་བར་ཏེ་ཨ་ནི་བླ་མའི་གི་རྩ་བ་ལས་ཡར་སྦེ་ཏེ་ཕྱག་འཚལ་ཏེ་ཏེ་ནཱ་ལས་ཡར་བླམ་ལུ་ཞུ་ནུག་པ་ལགས། ཏེ་རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན། སྤྲང་ལན་ཞིག་ཡུལ་དུ་གཏོང་བར་ཞུ་ཟེར། ད་ང་ཚར་གཅིག་གཡུས་ཁར་བཏང་གནང་ཟེར། ཡུལ་ངན་རྩ་ཡི་ཀོ་རོན་ན། ཉེ་བ་དགྲ་ལྷ་ངེད་མ་བུ་གསུམ། སོ་སོ་གྱེས་ནས་ལོ་འགའ་ཐལ་ཟེར། ད་ང་མར་ཡུལ་ངན་རྩ་ཡི་ཀོ་རོན་ན་ལུ་ཏེ་ང་བཅས་ར་ཉེ་བ་དགྲ་ལྷ་ལངས་པའི་གི་ང་བཅས་ཏེ་མ་བུ་གསུམ་གྱི་མིང་ཨིན་ཟེར། ཨའི་ང་སྲིངམོ། ད་ང་བཅས་གསུམ་ད་ཁ་སོ་སོ་གྱེས་ཏེ་གི་སྦེ་ཏེ་ལོ་ཧ་ལམ་ཅིག་ཡར་སོ་ཡི་ཟེར། ད་སེམས་ལ་དྲན་ཏེ་བཟོད་གླགས་མིན་ནུག་ཟེར། ཚར་གཅིག་དྲན་ཏེ་འབད་ར་མ་ཚུགས་ཟེར། ལན་ཞིག་འཕྲལ་དུ་གཏོང་བར་ཞུ་ཟེར། ཚར་གཅིག་ད་ཨའི་འདི་དང་སྲིངམོ་འདི་དང་ཕྱད་པར་གཏོང་གནང་ཟེར། ཏེ་ལོག་སྟེ་ར་ཏེ་ད་ཡུན་མི་རིངམ་ཏེ་བླ་མའི་གི་དྲུང་དུ་འོང་ནི་ཟེར་གསོལཝ་བཏབ་ད་ལུ་དེ་ལས་ཏེ་བླམ་གནས་ཚོར་མས་ཟེར་མས། ཁོ་གུ་རུ་མཎྜལ་ཨ་ནི་སྦེ་ཕུལ་ཞུ་བ་འདི་ཕུལཝ་ད་ལུ་དེ་ལས་ཏེ་བླམ་ཨ་ནི་སྦེ་གཉིད་ཚོར་ཞིནམ་ཏེ་ཡར་ལས་ཚུར་ཉིམ་ཤར། ཏེ་ཉིམ་ཤར་ཡི་ཞིནམ་ལས་ཏེ་ཉིམ་འདི་གིས་ཏེ་སྒོ་ཕྱུགས་ཀྱི་ཏེ་སྐར་ཁུང་ནང་མར་སྦེ་ཉི་མའི་གི་ཟེར་འདི་མར་ཕོག་པའི་ཤུལ་ལས་ཏེ་བླ་མའི་དབུ་གདུགས་ཀྱི་ཉིམ་ཕོག། དེ་ལས་ཉིམ་ཕོག་པ་མ་ཚད་ཡུམ་གྱིས་མར་ལས་ཡར་ཏེ་བླ་མའི་གི་གསོལ་ཇ་འདི་ཚུ་བཟོ་འབག་འོང་སྦེ་སྦེ་ཆ་མཉམ་གཅིག་ཁར་འཛོམས་ཡི་ཟེར་མས་པ། ད་ཨ་ནི་སྦེ་འཛོམས་ད་ལུ་ཏེ་བླ་མ་གིས་གསུངམ་མས་ཟེར། ཝའི་ཁོ་རེ་ཁྱོད་ག་ཅི་སྨོ་ཁོ་རེ། ཁྱོད་མཚམས་དམ་དམ་སྦེ་ཏེ་སྡོད་སྡོད་པ་དེ་སྦེ་ཏེ་བར་ན་ཁོ་ལས་ཏེ་ཧང་སྟོང་མ་དེ་སྦེ་ཐོན་འོང་སྟེ་རྒྱུ་མཚན་ག་ཅི་སྨོ་ཟེར། དེ་སྦེ་མ་འབད། ད་ཨ་ནི་སྦེ་འབད་བ་ཅིན་ཏེ་ད་མ་བདུད་ཀྱི་བར་ཆད་ཏེ་འཇུགཔ་ཨིན་ཟེར། ད་ལྟོ་ར་མར་ལོག་སོང་མཚམས་ལུ་སྡོད་སོང་ཟེར། ཏེ་དེ་སྦེ་ཏེ་གསུངམ་མས་ཟེར་མས་བླ་མ་གིས། ད་ཨ་ནི་སྦེ་གསུངམ་ད་ལུ་དེ་ལས་མི་ལམ་གྱི་ཏེ་ཁོ་རའི་གི་རྨི་ལམ་བྱུང་ཚུལ་ཚུ་ཞུ་ནུག་པ་ལགས། ཏེ་ད་ཅི་ཡར་གུ་ལས་མར་ཞུ་དོ་བཟུམ་ར་ཨིན་མས། རྗེ་མི་བསྐྱོད་ངོ་བོ་ཐུགས་རྗེ་ཅན། སྤྲང་ལན་ཅིག་ཡུལ་དུ་གཏོང་བར་ཞུ་ཟེར། ཡུལ་ངན་ཡུལ་བཅོ་ལྔ་རྩ་ཡི་ཀོ་རོན་ན། ནོར་ལུས་པའི་དངོས་པོ་མ་མཆིས་ཟེར་མས་པ། ཏེ་ཁོ་ལུ་སྤྱིར་བཏང་གི་ང་ལུ་མི་ནང་ལུ་ཏེ་གནམ་མེད་ས་མེད་རྒྱུ་ནོར་དང་དེ་ཚུ་ག་ནི་ཡང་མེད་ཟེར། ཁོ་ཡུལ་ཁར་སེམས་འཕྲེང་བ་བྱ་བ་འདི་འདྲ་འདུག་ཟེར། ང་ལུ་ཨ་ཙི་ཙི་ཏེ་སེམས་ཁ་ལུ་སྤང་མ་ཚུགསཔ་ཏེ་ཨ་དེམ་ཅིག་ཡོད་པས་ཟེར། ཁང་པ་ཀ་བཞི་གདུང་བརྒྱད་ཅིག་ཡོད། དེ་ད་ལྟོ་འགྱེལ་ག་མ་འགྱེལ་ག་བལྟ་དགོ་པས་ཟེར། གཉིད་ལམ་ནང་འགྱེལ་བ་མཐོང་ཅི་པ་ཏེ་སྨོ་ཤིག། དམ་ཆོས་དཀོན་མཆོག་བརྩེགས་པ་ཅིག་ཡོད། དེ་ཆར་པ་གིས་གདུང་ཡང་མ་གདུང་ག་བལྟ་དགོ་པས། ཤུལ་ཤུལ་འོ་མ་གྲུ་གསུམ་ཅིག་ཡོད། དེ་ད་ལྟོ་ཏེ་ཤོམ་མདའ་དང་ལྷུ་མ་གིས་གང་མ་གང་བལྟ་དགོ་པས། མ་མགོན་ལུས་ཀྱི་མགྲོན་པོ་འདི་ད་ལྟ་སྐུ་ཁམས་བཟང་སྟེ་བཞུགས་ག་མ་བཞུགས་ག་བལྟ་དགོ་པས། སྲིང་མོ་པེ་ཏ་མགོན་སྐྱིད་འདི་ཏེ་གཞན་གྱི་གཡུས་ཁ་ལས་ཕར་བཤལ་འགྱོ་བའི་གཉིད་ལམ་དེ་སྦེ་གཟིགས་ཅི་པ། ཏེ་གཞན་གྱི་གཡུས་ཁར་སྤྱང་འཁྱམས་འགྱོ་ག་མ་འགྱོ་ག་བལྟ་དགོ་པས། ལས་ཀྱིས་བསྐོས་པའི་མཛེས་སེ་ཟེར་ཧེ་མ་ཆུང་ཉིནམ་སྦེ་ཏེ་ཆུང་ཀུ་ཅིག་ཁ་ལས་ཆུང་ཉིནམ་སྦེ་བཏགས་བཞག་མི་མཛེས་སེ་ཟེར་མི་ཅིག་ཡོད་པ་ལགས། ད་ཨ་ནི་འདི་ཏེ་ད་ལྟ་མོ་གཞན་དང་གཅིག་ཁར་གཉེན་རྐྱབ་སྟེ་གི་སྦེ་ཏེ་ད་འཇིག་རྟེན་གྱི་ཁྱིམ་ཚུ་འདི་ཚུ་ཟིན་ག་མ་ཟིན་ག་བལྟ་དགོ་པས་ཟེར། དེ་བཟུམ་སྦེ་ཏེ་ཁོ་རའི་གི་ཁྱིམ་མཚེས་ཏེ་ཡོད་ན་མེད་ན་ཨ་ཁུ་གཡུང་རྒྱལ་དང་ཏེ་ཨ་ཁུ་གཡུང་རྒྱལ་འདི་ཏེ་ད་ལྟོ་སྡོད་ནུག་ག་མིན་འདུག་ག་བལྟ། ཨ་ནེ་སྟག་སྒྲོན་ཟེར་ཏེ་བདུད་མོ་སྟག་སྒྲོན་འདི་ད་ལྟོ་ཤི་ག་མ་ཤི་ག་བལྟ། མཆོད་གནས་དཀོན་མཆོག་ལྷ་འབུམ་འདི་ ད་བཞུགས་ད་དཀོན་མཆོག་ལྷ་འབུམ་ཟེར་མི་ཅིག་ཡོད་དོ་འོང་ནི་མས་ཆོས་ཕྱོགས་ནང་། ད་ཨ་ནི་འདི་ཚུ་ཏེ་བཞུགས་ག་མ་བཞུགས་ག་བལྟ་དགོ་པས་ཟེར། ཏེ་ལྷག་པར་དུ་ཏེ་ང་གི་ལུས་སེམས་སྐྱིད་པའི་གི་ཕམ་འདི་ཨའི་འདི་ད་མ་ཕྱད་པར་ལོ་ཧ་ལམ་ཡར་སོ་ཡི། ཏེ་གནམ་མེད་ས་མེད་དྲན་འདི་ཏེ་འབད་ར་མ་ཚུགས། ད་ང་ལན་གཅིག་གཡུས་ཁར་བཏང་ན་ཏེ་ད་ལོག་སྟེ་ར་ཏེ་གཡུས་ཁ་ལུ་གནམ་མེད་ས་མེད་ཡུན་མི་རིང་ཏེ་ནཱ་ཞབས་ས་ལུ་བཅར་བར་འོང་ནི་ཨིན་ཟེརཝ་ད་ལུ་ཞུཝ་ད་ལུ་ཏེ་བླ་མའི་གིས་གསུངམ་མས་ཟེར་མས། ཏེ་བུ་ཁྱོད་ཧེ་མ་ནཱ་དང་པོ་ང་འབད་སར་འོང་མི་ག་ལུ་ཏེ་ཁྱོད་ལུ་གཡུས་ལོ་ཉེ་འཁོར་ལོ་སེམས་ལུ་ཏེ་འབད་དགོ་པའི་ལོ་རྒྱུས་ག་ནི་ཡང་མེད་ཟེར། ཏེ་ད་ད་རེས་འབདཝ་ད་ལུ་ད་ལེ་ཤ་ཡོད་པས་སླབ་སྟེ་ཏེ་ད་ག་དེ་སྦེ་ཨིན་རུང་ཏེ་ད་ཁྱོད་གཡུས་ཁར་ག་དེམ་ཅིག་སྦེ་ཁྱོད་ར་འགྱོ་སྟེ་འབད་ས་ཅིག་རུང་ཁྱོད་ར་གིས་མནོ་དོ་བཟུམ་སྦེ་ཏེ་ཁྱོད་ར་གི་ཨ་མ་དང་ཕྱད་ནི་འདི་ལཱ་ཁག་འོང་ཟེར། གཞན་འདི་ཚུ་ཡང་ཏེ་ད་ཁྱོད་ར་གིས་སླབ་བཟུམ་སྦེ་ཁང་པ་ཀ་བཞི་གདུང་བརྒྱད་ལོ་ཤུལ་ཤུལ་འོག་མ་གྲུ་གསུམ་ལོ་ཏེ་དམ་ཆོས་དཀོན་མཆོག་ལྷ་འབུམ་ལོ་ཟེར་མི་ཚུ་ཡང་ཁྱོད་ར་གིས་སླབ་དོ་བཟུམ་སྦེ་ཏེ་ད་ག་དེ་སྦེ་འོང་ག་ཡང་མི་ཤེས་ཟེར། ཏེ་ཁྱོད་ཕར་དབུས་གཙང་གི་ཁ་ཐུག་ལས་ཏེ་ལོ་ལེ་ཤ་ཅིག་ར་ཏེ་སོང་ནུག་ཟེར། ནཱ་གྲོ་བོ་ལུང་ལུ་ལྷོད་དེ་གིས་ལོ་ལེ་ཤ་ཅིག་ཡར་སོ་ཡི། ཏེ་ད་མ་པ་གཡུས་ཁར་འགྱོ་རུང་ཡང་ཚར་གཅིག་འདི་ཏེ་ད་འགྱོ་ནི་གི་དུས་ཚོད་འདི་རན་ཆི་ནུག་ཟེར། ད་ཁྱོད་མར་གཡུས་ཁར་འགྱོ་སྦེ་སྦེ་ལོག་ནཱ་ང་འབད་སར་འོང་གེ་ཟེར། ཏེ་དེ་སྦེ་འབད་དེ་འབད་ས་ཅིག་རུང་ཏེ་ད་ང་བཅས་གཉིས་ཚེ་འདི་ལུ་མི་ཕྱད་པའི་ནི་བཟུམ་ཅིག་འདུག་ཟེར། ག་དེ་སྦེ་སྨོ་ཟེར་བ་ཅིན་ཁྱོད་ནཱ་ང་འབད་ས་ལུ་དགོངས་སྐོར་ཞུ་བར་འོངམ་ད་ལུ་ཏེ་ང་གཉིས་ཐལཝ་ཁ་ཐུག་རྐྱབ་མི་འདི་གིས་ཏེ་ང་བཅས་ཕ་དང་བུ་གཉིས་འདི་བླ་སློབ་གཉིས་འདི་ཏེ་ཚེ་འདི་ནང་ལུ་མི་ཕྱད་པའི་གི་རྟེན་འབྲེལ་ཨིན་མས། ཨིན་རུང་ཏེ་ནམ་མཁའ་ལུ་ཉིམ་ཤར་ཉིམ་འདི་ཨིན་མགུ་ཏོ་གུ་ཕོག་འབད་མི་འདི་གིས་ཏེ་ཆོས་ཀྱི་སངས་རྒྱས་ཀྱི་བསྟན་པ་འདི་ཉིམ་ཤར་དོ་བཟུམ་སྦེ་ཏེ་ཕར་རྒྱས་ཚུགས་པའི་གི་རྟེན་འབྲེལ་ཨིན་མས། ཏེ་ལྷག་པར་དུ་ཧེ་མ་ཏེ་ཡ་ཨ་ནི་སྦེ་སྡོད་དོ་ཡ་ནམ་མཁའ་ལུ་ཉིམ་ཤར་ནུག་པ་སྨོ། ནམ་མཁའ་ལུ་ཉིམ་ཤར་མི་འདི་ཏེ་ཆོས་ཀྱི་སངས་རྒྱས་ཀྱི་བསྟན་པ་ལུ་བྱ་བ་བྱེད་པའི་རྟེན་འབྲེལ་ཨིན། དེ་ལས་ཉིམ་འདི་སྒོ་ཕྱུགས་ཀྱི་སེ་གོལ་ནང་ལས་ཚུར་སྦེ་ཨིན་མགུ་ཏོ་གུ་ཕོག་མི་འདི་སྒྲུབ་བརྒྱུད་ཀྱི་བསྟན་པ་འདི་དར་རྒྱས་སུ་བཏང་ནི་གི་རྟེན་འབྲེལ་ཨིན་པས་ཟེར། བདག་མེད་མ་གིས་ཚོགས་འཁོར་འབར་འོང་མི་འདི་ཏེ་མ་འོངས་པ་ནང་ལུ་ཁྱོད་ཏིང་ངེ་འཛིན་གྱི་ཟས་ཀྱིས་སྦེ་འཚོ་བའི་རྟེན་འབྲེལ་ཨིན་པས་ཟེར། ད་དུས་ལུ་ར་བབ་ནུག། ད་ཁྱོད་གཡུས་ཁར་འགྱོ་དགོ་མནོ་ཆི་ནུག། ད་ང་བཅས་ར་དུས་ཚོད་ཟེར་མི་འདི་ཏེ་ཧེ་མ་འདུས་པའི་གི་ཐ་མ་བྲལ། བསགས་པའི་གི་ཐ་མ་ཟད། ཏེ་ང་བཅས་ར་སྐྱེ་བའི་ཐ་མ་ཤི་ཟེར་མི་འདི་འདུས་བྱས་མི་རྟག་པའི་གི་རང་བཞིན་ཨིན་ཟེར་བླ་མ་གིས། ད་སྟོང་པ་ལས་འོས་མིན་འདུག་ཟེར། ད་ཚར་གཅིག་ཏེ་འགྱོ་དགོ་མནོ་རུང་གསུངས་སྨ་རེ་ཟེར། དེ་ལས་བདག་མེད་མ་ལུ་ད་ཁྱོད་ཀྱིས་ད་ཚོགས་འཁོར་གྱི་ཆོ་ག་བཟང་པོ་ཅིག་བཤམས་ཤིག་ཟེར། ཏེ་ངེ་གི་བུ་འདི་ཏེ་འགྱོཝ་ད་ལུ་སྒྲོ་ཆུ་ཅིག་ཚོགས་འཁོར་ཅིག་བསྐོར་དགོ་པས་ཟེར། དེ་སྦེ་མི་བཏུབ་ཟེར། ཏེ་བླ་མ་གིས་ཏེ་ཡར་ཁོ་ར་གི་དཀྱིལ་འཁོར་འདི་ཚུ་བཞེངས། ཏེ་ཡུམ་གྱིས་མར་ཏེ་ཚོགས་འཁོར་བསྐོར་ནི་གི་མཆོད་པ་འདི་ཚུ་བཤམས། ཏེ་མཁའ་འགྲོ་སྙན་བརྒྱུད་ཀྱི་སྨོན་ལམ་བརྡ་ཡི་དབང་ཟེར་མི་འདི་ད་ཨ་ནི་གུ་ནང་ན་མས་ཨིན་མས། ཏེ་ད་ཁོ་རའི་གི་མགུར་མ་ནང་ལུ་ཡོདཔ་སྨོ། མར་པ་དྲིན་དྲུག་གི་མགུར་མ་ཟེར་མི་ཅིག་ཡོད་ལགས། ད་ཨ་ནཱ་ལུ་ཡོད། མཁའ་འགྲོ་བརྡ་ཡི་དབང་བཞི་སྟེ། དུས་ད་ལྟ་ཀུན་ན་བསྒོ་བ་དགའ་བ་ལ་ཟེར། ད་ཨ་ནི་འབདཝ་ད་ལུ་ཏེ་སྨོན་ལམ་བརྡ་ཡི་དབང་དེ་ལས་གྲོལ་ལམ་གྱི་གདམས་ངག་གཞན་ལུ་སློབ་མ་གཞན་འདི་ཚུ་ལུ་ཏེ་མ་གྲགས་པའི་གི་ཆིག་བརྒྱུད་ཀྱི་གདམས་ངག་ལེ་ཤ་ཡོདཔ་མས། བླ་མ་གིས་སློབ་མ་གཅིག་ལུ་གནང་ནི། ད་སློབ་མ་གཞན་ཏེ་ད་བུ་ཆེན་གཞན་འདི་ཚུ་ལུ་མ་གནང་མི་འདི་ཚུ་ཡང་ག་ཡང་རྫོགས་པ་གནང་། ཏེ་ཉིནམ་གཅིག་ཨིན་ཅི། དེ་ལས་ད་ཨ་ནཱ་ལས་ཏེ་ད་མར་པ་གིས་གསུངམ་མས། ཡ་ད་འོ་ལགས་སོ། ད་གདམས་ངག་འདི་ཚུ་ང་ལུ་ཇོ་བོ་ནཱ་རོ་པ་གིས་ཁྱོད་ར་ལུ་བྱིན་དགོ་པའི་གི་ལུང་བསྟན་ཡོད་ཟེར། ད་ཨ་ནི་ཁྱོད་ལུ་བྱིན་ཡི་ཟེར། ཏེ་ཁྱོད་ཀྱིས་མཁའ་འགྲོ་གི་ལུང་བསྟན་ཡོད་པའི་གི་སློབ་མ་ཏེ་ཐོག་མར་གང་བྱུང་བ་ཅིག་ཟེརཝ་ད་རས་ཆུང་པ་ཨིན། ད་ཨ་ནི་འབདཝ་ད་ལུ་ཐོག་མར་གང་བྱུང་བ་ཅིག་ལུ་ཏེ་བརྒྱུད་པ་13་ནང་ལས་མར་གཅིག་བརྒྱུད་ཨིན་ཟེར། བླ་མ་གཅིག་གིས་སློབ་མ་གཅིག་ལུ་གནང་ནི་མ་གཏོགས་གཅིག་པོ་ཏེ་ཚོང་འདུས་ཀྱི་ཨོམ་བཟུམ་སྦེ་བཏང་ནི་མེད་ཟེར། ཨ་ནི་འབདཝ་ད་ལུ་ཏེ་ད་ཁྱོད་ཀྱིས་མཁའ་འགྲོ་གི་ལུང་བསྟན་པའི་གི་སློབ་མ་དང་པ་གང་བྱུང་མི་ཅིག་ལུ་ཏེ་གནང་ཞིནམ་ལས་ནཱ་ལས་མར་བརྒྱུད་པ་13་གྱི་བར་དུ་ལུ་ཏེ་ཆིག་བརྒྱུད་སྦེ་ཏེ་ནཱ་ལས་མར་རྒྱས་བཏབ་དགོ་ཟེར། གཞན་ཡང་གདམས་ངག་ཟབ་མོ་ད་ང་བཅས་ར་ཟེར་ནོ་ཚེ་འདི་གི་ངོ་དགའ་ཡི་ཆེད་དུ་བྱིན་པ་ཅིན་མཁའ་འགྲོ་གི་བཀའ་ཆད་འོང་མི་ཨིན་ཟེར། གདམས་ངག་ཟབ་མོ་འདི་ཚུ་ཁྱོད་ཀྱིས་མ་འོངས་པ་ནང་ལུ་དེ་ལས་ཏེ་ང་བཅས་ར་ཟས་དང་ནོར་ཚེ་འདི་གི་ངོ་དགའ་ད་ད་རེས་ནངས་པ་གསང་སྔགས་ཀྱི་ཆོས་འདི་མང་ཤོས་ཨ་ནི་སྦེ་འགྱོ་འོང་པ་ལགས། ཏེ་ཏི་རུ་སྦོམ་ག་ཕུལ་མི་ཡོད་མི་འབད་བ་ཅིན་གདམས་ངག་ཐོབ་ནི་ཨིན་མས། དེ་ལས་ཚེ་འདི་གི་ངོ་དགའ་ཕར་ཐོག་ལུ་བཏོན་ཏེ་གི་སྦེ་རང་ལུ་གཏམ་སྙན་གྲགས་ཅིག་ཐོབ་ནི་ཡོད་པ་ཅིན་དེ་གནང་སྟེ་འགྱོཝ་མས་པ། དེ་ཚུ་མི་བཏུབ་ཟེར། ཨ་ནི་སྦེ་བྱིན་པ་ཅིན་ཏེ་མཁའ་འགྲོ་གི་བཀའ་ཆད་འོང་ནི་གི་ཉེན་ཁ་ཡོད། ད་ཨ་ནི་ཁྱོད་ཀྱིས་དམ་ཚིག་འདི་ཚུ་དམ་དམ་སྦེ་ཏེ་ཉམས་སུ་ལོང་དགོ་ཟེར། ད་སྐལ་ལྡན་གྱི་སློབ་མ་བྱུངམ་འདྲཝ་ཅིག་འབད་བ་ཅིན་ནོར་ཟང་ཟིང་གི་འབུལ་བ་མེད་རུང་ར་ད་ང་གིས་ཁྱོད་རྗེས་སུ་བཟུང་དོ་བཟུམ་ཅིག་ཨིན། དབང་དང་གདམས་ངག་འདི་ཚུ་ཏེ་རྗེས་སུ་བཟུང་སྟེ་གི་སྦེ་ཏེ་བསྟན་པ་སྤེལ་བཅུག་དགོ་ཟེར། ཏི་ལོ་པ་གིས་ད་ཧེ་མ་ཏི་ལོ་པ་གིས་ཇོ་བོ་ནཱ་རོ་པ་ཚར་བཅད་དོ་བཟུམ། ང་གིས་ཁྱོད་ཚར་བཅད་དོ་བཟུམ་སྦེ་འབད་བ་ཅིན་ཏེ་ད་རེས་ནངས་པ་དུས་ཚོད་ནང་ལཱ་ཁག་འོང་ཟེར། ད་དེ་ཚུ་འགྱོ་མི་བཏུབ་ཟེར་མས་པ། ཏེ་བྱས་ན་ཏེ་གདུལ་བྱ་བློ་དམན་པ་རྣམས་ལ་ཕན་མི་ཐོགས་ཟེར། དེ་འབདཝ་ད་ལུ་གདུལ་བྱ་གི་བློ་དང་མཐུན་པའི་གི་ཏེ་ཆོས་སྟོན་ཤེས་པའི་འབད་དགོ་ཟེར། ད་ ད་རྒྱ་གར་ནང་ལུ་ད་ལྟོ་ང་གིས་ཁྱོད་ལུ་གནང་མི་གི་ལུས་མེད་མཁའ་འགྲོ་གི་ཆོས་སྐོར་ཟེར་སླབ་ཨིན་པས། ད་ཨ་ནི་གི་ཆོས་འདི་གི་ཆ་ལག་བཀའ་རྒྱ་ཏེ་ཅུང་ལྷོད་པ་ལུས་མེད་མཁའ་འགྲོ་གི་ཆོས་སྐོར་དགུ་ཟེར་ཡོད་ཟེར། ཨ་ནི་ཡོད་ས་ལས་བཞི་ང་གིས་ཏེ་ད་ལྟོ་ཁྱོད་ལུ་གནང་ཚར་ཡི་ཟེར། ད་ལྔ་ད་ལྟོ་ལྷག་འགྱོ་ཡོདཔ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ད་རང་གི་བརྒྱུད་པ་ཏེ་མ་འོངས་པ་ནང་ལུ་ནཱ་རོ་པ་གི་བུ་བརྒྱུད་ཅིག་ལུ་ཏེ་ད་ཞུ་བཅུག་ཟེར། ཏེ་རྒྱ་གར་ནང་ལུ་ཨ་ནི་གདམས་ངག་ལུས་མེད་མཁའ་འགྲོ་གི་ཆོས་སྐོར་དགུ་ལས་བཞི་འདི་ང་གིས་གདན་དྲངས་ཡི། ཁྱོད་ར་ལུ་ཡང་སྟོན་ཚར་ཡི། ད་ལྷག་འགྱོ་ལྔ་པོ་འདི་དེ་ལས་ཏེ་རང་གི་བརྒྱུད་པ་མར་ལོག་ཤུལ་ཤུལ་ལས་ཏེ་ནཱ་རོ་པའི་བུ་བརྒྱུད་ཅིག་ལས་ཏེ་ཁྱོད་ར་རྗེ་བཙུན་ཁྱོད་ར་ཡང་ན་གཞན་ཏེ་མར་རྒྱ་གར་ནང་འགྱོ་སྟེ་སྦེ་ནཱ་རོ་པའི་བུ་བརྒྱུད་ཅིག་ལས་ད་ཨ་ནི་གདམས་ངག་ནི་ཞུ་ཚུགསཔ་སྦེ་འབད་བ་ཅིན་ཏེ་ཕན་ཐོགས་འོང་ཟེར། ཏེ་ཁྱོད་མེན་ཁྱོད་ར་གིས་ར་ཞུ་དགོ་པས། མི་ལ་གིས་ཁྱོད་ར་གིས་ཞུ་དགོ་པས་བཀའ་གནང་གནངམ་ཨིན་པས། ཁྱོད་ར་མར་སོང་། ཁྱོད་ཀྱིས་ཅི་ལོང་གི་ཟེར། ཁྱོད་ར་གིས་ག་དེ་ལས་ག་ཅི་ལོ་འབད་ཚུགསཔ་སྦེ་ད་ཨ་ནི་ལུས་མེད་མཁའ་འགྲོ་གི་ཆོས་སྐོར་ལྔ་པོ་ལྷག་འགྱོ་ལྔ་པོ་འདི་ཏེ་ཞུ་དགོ་ཟེར། ཏེ་ཁྱོད་ཀྱི་བསམ་པ་ལ་ང་ཟང་ཟིང་གི་འབུལ་བ་མེད་པས། གདམས་ངག་རྣམས་རྫོགས་པ་མ་བྱུང་ངམ་སྙམ་ན་ཟེར། ཏེ་ད་ཁྱོད་ཀྱིས་མནོ་བསམ་བཏང་དོ་འོང་ཟེར། ད་ང་སློབ་མ་གཞན་བཟུམ་སྦེ་རྒྱུ་ནོར་ལོངས་སྤྱོད་ཏེ་ཟང་ཟིང་གི་འབུལ་བ་ཕུལ་ནི་མེདཔ་ལས་བརྟེན་ཏེ་གིས་སྦེ་ཏེ་བླ་མ་གིས་ང་ལུ་གདམས་ངག་ཏེ་ཡོངས་སུ་རྫོགས་པ་སྦེ་ཏེ་མ་གནངམ་འོང་ཟེར་མནོ་བསམ་བཏང་དོ་འོང་ཟེར། ཟང་ཟིང་གི་འབུལ་བ་རྐྱངམ་གཅིག་གིས་ང་ཐུགས་མི་མགུ་ཟེར། ཁྱོད་ཀྱིས་སྒྲུབ་པའི་གི་མཆོད་པ་དང་སྙིང་རུས་ལུ་ད་ང་ཐུགས་མགུ་ཨིན་ཟེར། ཁྱོད་ཀྱིས་ནཱ་ལས་ཕར་སྙིང་རུས་བསྐྱེད་དེ་གིས་སྦེ་སྒྲུབ་པའི་རྒྱལ་མཚན་བཙུགས་སྨ་རེ་ཟེར། ང་ཇོ་བོ་ནཱ་རོ་པའི་གི་གདམས་ངག་རྣམས་ཀྱི་ནང་ལས་བུ་ཆེན་གཞན་ལུ་མེད་པའི་གི་ཁྱད་ཆོས། ད་ང་གིས་ཇོ་བོ་ནཱ་རོ་པའི་གདམས་ངག་འདི་ཚུ་བུ་ཆེན་གཞན་ལུ་མ་གནང་མི་གི་ཁྱད་ཆོས་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཏེ་ཁྱོད་ལུ་ཏེ་མཆོག་ཏུ་བྱིན་པས། ཏེ་ད་བུམ་པ་གང་བྱོའི་ཚུལ་སྦེ་ང་ལུ་ཡོད་མི་གི་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ལྷག་ཆད་ནོར་འཁྲུལ་ཡི་གུ་སྣ་གཅིག་ར་མ་བཞག་པར་བུམ་པ་གང་བྱོའི་ཚུལ་དུ་སྦེ་ཁྱོད་ལུ་བྱིན་ཡི་ཟེར། ངེ་གི་ཚིག་འདི་ཚུ་ནང་ལུ་ཤོབ་རྫུན་ཆོས་མགོ་སྐོར་རྐྱབ་རྐྱབ་དང་གདམས་ངག་འདི་ཚུ་ལུ་ལྷག་ཆད་འདི་ཚུ་ཡོད་པ་ཅིན་ཟེར། བླ་མ་ཡི་དམ་དཔང་དུ་བཙུགས་ཏེ་གིས་སྦེ་བླ་མ་མར་པ་གི་དབུ་ནང་བཞེས་ཏེ་གིས་སྦེ་ཏེ་མགུར་འདི་གསུངས་གསུངསམ་ཨིན་ཟེར་མས་པ་ལགས། ན་མོ་བཀའ་དྲིན་ཅན་ལ་གསོལ་བ་འདེབས། བཀའ་དྲིན་ཅན་གོང་མའི་རྣམ་ཐར་ལ། བསམ་ན་གདམས་ངག་དེ་ཉིད་རང་། མང་པོ་ཐོབ་སྟེ་གཡེང་འཇུག་གནད་ཀྱི་གསུང་ངག་སྙིང་ལ་ཆོངས་ཟེར། དེ་ལྟས་མང་ཡང་དེ་ཉིད་མིན། སྡོང་པོ་མང་ཡང་འབྲས་བུ་མེད་ཟེར། ད་ནཱ་མར་ཏེ་བླ་མ་མར་པ་གིས་ཏེ་ད་གདམས་ངག་ལུ་ལྷག་ཆད་མེད་ཟེར་ད་དབུ་ནང་བཞེས་པའི་གི་ཏེ་མགུར་མ་འདི་གསུངམ་ཨིན་པས་ལགས། ཏེ་ང་བཅས་ར་རྩ་བ་ར་བཀའ་དྲིན་ཅན་བླ་མ་གོང་མའི་གི་རྣམ་ཐར་འདི་ཚུ་ལུ་མནོ་བསམ་བཏང་ཤེས་པ་ཅིན་གདམས་ངག་ཟེར་རུང་དེ་ར་ར་ཨིན་ཟེར་མས་པ། ལེ་ཤ་ཅིག་ཏེ་ང་ཨ་ནི་ཞུ་དགོ་ཨ་ནི་ཞུ་དགོ་ཟེར་མི་འདི་ཏེ་གཡེང་ཡི་གི་རྒྱུ་ཨིན་ཟེར། དེ་ལས་ཏེ་གནད་ཀྱི་གསུང་ངག་ཚུ་གཅིག་ཏུ་བསྡོམས་ཏེ་གིས་སྦེ་ཏེ་ཉམས་སུ་ལེན་དགོ་ཟེར། དེ་ལྟས་མང་ཡང་དེ་ཉིད་མིན་ཟེར། ཨ་ནི་ཞུ་ཡི་ཨ་ནི་ཞུ་ཡི་ཨ་ནི་ཞུ་ཡི་ཟེར་སླབ་རུང་མཐར་ཐུག་སྙིང་པོ་གི་བཅུད་ག་ནི་མེད་པ་ཅིན་ཁུངས་མེད་ཟེར། ཤིང་གི་སྡོང་པོ་ག་དེམ་ཅིག་མང་རུང་དེ་ལུ་འབྲས་བུ་བཏགས་ནི་མེད་པ་ཅིན་ཁུངས་མེད་ཟེར། ད་ཨ་ནི་འབདཝ་ད་ལུ་ཡོན་ཏན་ཡིན་ཡང་དོན་དམ་མིན། དེ་འདྲ་བསླབ་ཀྱང་འདི་མཐོང་མེད་ཟེར། ད་ནཱ་མར་བཤད་རྒྱུ་མང་ཡང་ཕན་རྒྱུ་མེད། ཕན་གཉིས་ལ་ཐོགས་པ་དམ་པའི་ནོར། ནོར་ཕྱུག་པོ་འདོད་ན་འདི་ལ་དྲིས་ཟེར། ཆོས་ཉོན་མོངས་འདུལ་བ་ཐབས་ཀྱི་ལམ། ལམ་བཙན་ས་འཛིན་ན་འདི་ལ་དྲིས་ཟེར། གཙོ་བོ་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་ཉམས་སུ་ལེན་དགོ་པའི་སྐོར་ལས་གསུངམ་ཨིན་པས། ལམ་བཙན་ས་འཛིན་ན་འདི་ལ་དྲིས། སེམས་ཁོ་ཐག་ཆོད་པའི་ཆོག་ཤེས་དཔོན། དཔོན་བཟང་པོ་འདོད་ན་འདི་ལ་དྲིས། འཁོར་བ་ངུ་གྲོང་སྒྱིད་ལུག་བསྐྱུར། མི་མེད་ཀྱི་རྫ་བྲག་ཕ་ཡི་ཁ་ར་ཟེར། ཨ་ནཱ་ལས་ཕར་ད་གདམས་ངག་གི་བཅུད། འཁོར་བ་ཟེར་མི་འདི་ངུ་བྲོ་ལ་སྒྱིད་ལུག་པ་སྐྱུག་བྲོ་བ་ཅིག་ཨིན། འཁོར་བ་འདི་སྤང་དགོ་ཟེར། འཁོར་བ་ལུ་ཞེན་པ་ལོག་དགོ་ཟེར། མི་མེད་པའི་གི་དབེན་རི་གངས་རི་རྫ་ཁྲོད་འདི་ཚུ་ཏེ་རང་གི་ཕ་མེས་ཀྱི་ཕ་ཁྱིམ་བཟུམ་སྦེ་བལྟ་དགོ་ཟེར། གྲོགས་མེད་གཅིག་པུ་ལྷ་ཡི་ཡུལ་ལུ་ཚེ། རང་མེད་པ་གྲོགས་མེད་པར་རང་གཅིག་པུ་སྦེ་སྡོད་པ་ཅིན་ལྷ་ཡི་ཡུལ། ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་མི་གཅིག་ཉལ་ནས་ལྷ་བ་སྐྱིད་ཟེར་སླབ་དོ་བཟུམ་སྦེ་སྨོ། སེམས་ལ་སེམས་ཤིང་ཆད་མེད་ལྟ། རང་ལུས་དགོན་པའི་ལྷ་ཁང་ན། ཡིད་སྨན་གྱི་དགེ་སྦྱོང་སྨན་གྱི་མཆོག་ཡིན་ཟེར། དོན་དང་ལྡན་པའི་སྐྱེས་བུ་ལ། དོན་ལ་ཐོགས་མེད་ཀྱི་གདམས་ངག་བྱིན། ང་དང་གདམས་ངག་ཁྱོད་དང་གསུམ་ཟེར་མས་པ། ཏེ་མར་པ་ང་ར་གིས་གཅིག། ང་གིས་གནང་མི་གདམས་ངག་གིས་གཉིས། ཏེ་དེ་ཉམས་སུ་ལེན་པའི་གི་སློབ་མ་ཐོས་པ་དགའ་ཁྱོད་ཀྱིས་གསུམ། མ་རུལ་མ་བསྲུང་མ་སྐམ་པ། ང་གིས་བུ་ཡི་ལག་ཏུ་ཁྱོད་ཀྱི་ལག་པ་ལུ་མ་ཉམས་པར་བཞག་ཅི་ཟེར། དེ་ལས་བརྟེན་ཏེ་ཁྱོད་འབྲས་བུའི་ལོ་འདབ་རྒྱས་པར་ཤོག་གསུངས་ཏེ་གི་སྦེ་ཏེ་ད་བླ་མ་མར་པའི་གི་ཕྱག་འདི་དེ་ལས་ཏེ་མི་ལ་གི་དབུ་ཐོག་ལུ་བཞག་སྟེ་གི་བུ་ཁྱོད་ད་རེས་ངེ་གི་རྩ་བ་ལས་ད་འགྱོ་མི་འདི་གནམ་མེད་ས་མེད་ང་ར་ཏེ་སེམས་ལུ་མནོ་མ་ཚུགས་པའི་གི་ཏེ་སྡུག་བསྔལ་ཅིག་ཡོད་ཡོད་ཟེར་མས། ཨིན་རུང་འདུས་བྱས་ཐམས་ཅད་འདིས་མཚོན་པ་ཡིན་པས་ཟེར། གང་ཅི་ར་ག་ཡི་ར་ཏེ་ལྟ་བུ་ན་བུ་གཅིག་ཁར་སྡོད་ནི་མེད་ཟེར། སྐྱེ་བའི་ཐ་མ་ཤི་ནི། འདུས་པའི་ཐ་མ་བྲལ་ནི་ཨིན་པས་བྱ་ཐབས་མིན་འདུག་ཟེར། ཨིན་རུང་ད་ཁྱོད་ཕྲང་ཕྲང་འགྱོ་ནི་ཟེརཝ་ད་ལུ་ང་སེམས་མི་དགའ། ད་རུང་ཏེ་ཉིནམ་གཅིག་གཉིས་ཅིག་སྡོད་ཟེར། ད་ཁྱོད་ར་ཡང་ཏེ་ང་ལས་ཞུ་ཚར་མི་གི་གདམས་ངག་འདི་ཚུ་ལུ་མནོ་བསམ་བཏང་དོགས་པ་ར་ཡོད་པ་ཅིན་ཏེ་ད་ལྟོ་དོགས་པ་ཆོད་ནི་གི་གོ་སྐབས་འདི་ད་ལྟོ་ཨིན་ཟེར། ད་ཨ་ནི་སྦེ་སྦེ་དེ་ལས་ཏེ་ད་རུང་ཉིནམ་གཅིག་གཉིས་ཅིག་མ་འགྱོ་བར་བླ་མ་གིས་ཨ་ནི་སྦེ་བཀའ་གནང་སྟེ་གི་སྦེ་ཏེ་བླ་མའི་གི་ཞབས་སར་སྡོད་ཅི་ཟེར་མས་པ། ཏེ་གདམས་ངག་འདི་ཚུ་གི་འགྲོ་དོན་འདི་ཚུ་ཡང་ག་ཡང་ཆོས་ཞུ། ཏེ་བླ་མའི་གི་ཞལ་ལས་གསུངམ་མས་ཟེར་མས། ཚར་གཅིག་འབདཝ་ད་ད་ཉིནམ་གཅིག་གཉིས་ཅིག་གི་རྒྱབ་ལས་ཡར་མདང་མེ་མ་ཚོགས་དང་མཆོད་པ་བཟང་པོ་ཅིག་བཤམས་ཤིག། ད་མི་ལ་ད་གཡུས་ཁར་ཚར་གཅིག་འགྱོ་ནི་མས། ད་ཚར་གཅིག་བཏང་དགོ་པས་ཟེར་ཏེ་གསུངས་མས་པས། དེ་ལས་ཏེ་ཡུམ་གྱིས་བླ་མ་ཡི་དམ་ལུ་མཆོད་པ་མ་མཁའ་འགྲོ་ཆོས་སྐྱོང་ལུ་གཏོར་མ་རྡོ་རྗེ་སྤུན་རྣམས་ལུ་ཚོགས་འཁོར་བཟང་པོ་བཤམས་ཏེ་གི་སྦེ་ཏེ་དེ་ལས་ཏེ་ད་ང་བཅས་སྦེ་པར་ཊི་བཏང་བཏངམ་མས་ཏེ། ད་ང་བཅས་འབད་བ་ཅིན་ཏེ་ཕེར་ཝེལ་ཌི་ནར་ཟེར་བཏང་འདུག་པ་སྨོ། ད་རེས་ནངས་པ་ད་ཨ་ནི་བཟུམ་ཅིག་ཏེ་བཏང་མི་གི་ཚོགས་གྲལ་ནང་ལུ་ཏེ་ད་བླ་མ་གིས་ཏེ་རྫུ་འཕྲུལ་སྟོན་ནུག་པ། ཏེ་ད་ཨ་ནཱ་ལས་མི་ལ་རས་པ་འགྱོ་ཡི་གི་ལམ་ཆས་ཨིན་ཟེར། བླ་མའི་གི་སྐུ་དགྱེས་པ་རྡོ་རྗེ་འཁོར་ལོ་བདེ་མཆོག་གསང་བ་འདུས་པ་ཚུ་སྐུ་ཡི་དམ་གྱི་ལྷ་ཡི་སྐུ། དེ་ལས་ཕྱག་མཚན་རྡོ་རྗེ་དྲིལ་བུ་འཁོར་ལོ་རིན་པོ་ཆེ་པདྨ་རལ་གྲི་ཚུ་ཕྱག་མཚན་གྱི་རྣམ་པ། ཨོཾ་ཨཱཿཧཱུྃ་དཀར་དམར་མཐིང་གསུམ་ཨོཾ་དཀར་པོ་ཨཱཿ་དམར་པོ་ཧཱུྃ་མཐིང་ཁ་ལ་སོགས་པ་ཡིག་འབྲུ་གི་རྣམ་པ། དེ་ལས་འོད་ཟེར་ཐིག་ལེ་ནང་ཟེར་ད་ཨ་ནི་སྦེ་འོད་དང་འོད་ཟེར་འཕྲོ་བའི་ཐིག་ལེ་གི་ནང་ཁོངས་ནང་ལུ་དེ་ལས་བླམ་ཁྲིད་ཁྲིད་སྐབས་སུ་དེ་ལས་སྐུ་ག་ཏེ་མེད་པའི་ཡལ་འགྱོ་གང་དུ་ཡང་མི་སྣང་བ་སོགས་ཏེ་བསྟན་ཏེ་གི་སྦེ་ད་ཨ་ནི་ཚུ་ཏེ་བཀོད་པ་ལུས་ཀྱི་རྫུ་འཕྲུལ་ཟེར་ཨིན་ཟེར་བླ་མ་གིས་ཨ་ནི་བསྟན། ཏེ་གང་བྱུང་མང་བྱུང་སྦེ་བསྟན་ས་ཅི་རུང་ཏེ་དགོས་པ་མེད་ཟེར། ད་རེས་ང་གིས་ཨ་ནི་སྦེ་སྟོན་མི་འདི་མི་ལ་རས་པ་འགྲོ་བའི་རྫོང་ཟེར་ཁོ་འགྱོཝ་ད་གི་ལམ་ཆས་བཟུམ་ཅིག་སྦེ་ཨིན་ཟེར། ད་ཨ་ནི་བཟུམ་མའི་གི་བླ་མ་ཨིན་མས་སྨོ་ཤིག་ལགས། གསུངས་ཏེ་གི་སྦེ་ཏེ་བླ་མ་སངས་རྒྱས་དངོས་སུ་མཐོང་དགའ་སྤྲོ་དཔག་ཏུ་མེད་པ་བྱུང་མི་ལ་རས་པ་ཡང་། ང་རང་ཏེ་སྒོམ་སྟེ་གི་སྦེ་ཏེ་མ་འོངས་པ་ནང་ལུ་རྫུ་འཕྲུལ་ད་ལྟོ་བླ་མ་གིས་སྟོན་དོ་བཟུམ་སྦེ་སྟོན་ཚུགསཔ་ཅིག་ང་ཡང་འབད་དགོ་ཟེར་བྱུང་སེམས་ཁ་ལུ་ཏེ་མནོ་བསམ་ཨ་ནི་སྦེ་བཏང་ཡི་ཟེར་མས་ལགས། ཏེ་བླ་མའི་གི་ཞལ་ལས་ཏེ་མར་པ་གིས་གསུངམ་མས་ཟེར་མས། མི་ལ་རས་པ་ལུ་བུ་མཐོང་ཅི་ག་ཟེར། ཡིད་ཆེས་ཡི་ག་ཟེརཝ་ད་ཨའོ་མཇལ་ཡི་ལགས་ཟེར། ཡིད་མ་ཆེས་པའི་རང་དབང་མིན་འདུག་ཟེར། ང་ར་ཡང་སྒོམ་སྟེ་གི་སྦེ་མ་འོངས་པ་ནང་ལུ་ད་ལྟོ་བླ་མ་གིས་སྟོན་མི་གི་རྫུ་འཕྲུལ་འདི་ཚུ་ང་གིས་མ་འོངས་པ་ནང་དེ་བཟུམ་སྦེ་སྟོན་ཚུགསཔ་ཅིག་འབད་དགོ་མནོ་ཡི་གི་མནོ་བསམ་བཏང་ཡི་ལགས་ཟེར་ཞུཝ་ད་ལུ་མར་པ་ཡང་ངལ་རངས་ཏེ་བུ་ཨ་ནི་ཨ་ནི་ད་ཁྱོད་ཀྱིས་མནོ་བསམ་ཨ་ནི་སྦེ་བཏང་དགོ་སྨ་རེ་ཟེར། ད་ཁྱོད་འགྱོ་ནི་སོང་། ད་ལྷག་འགྱོ་ད་དེ་ཚུ་ག་ནི་མེད་ཟེར། ད་དོན་དག་ངོ་མ་འདི་ང་གིས་ཁྱོད་ལུ་ཏེ་ཆོས་ཐམས་ཅད་སྒྱུ་མ་ལྟ་བུ་སྦེ་ཏེ་ངོ་སྤྲོད་ས་ཡི་ཟེར། ལྟ་བུ་ན་བུ་གི་ཉམས་ལེན་འདི་ཨ་ནི་སྦེ་འབད་ཟེར། ད་ཁྱོད་ཀྱིས་ནཱ་ལས་ཕར་ཏེ་མ་འོངས་པ་ནང་ལུ་གནས་གཡའ་ཁྲོད་གངས་ཁྲོད་ནགས་ཁྲོད་འདི་ཚུ་བསྟེན། མི་ནག་པའི་གི་གྲོང་ཡུལ་འགྲིམ། ཁ་ལྐོག་ནང་ལུ་བྱིམ་གྱི་ཚུགས་སྦེ་མ་སྡོད་ཟེར། རི་ཁྲོད་ཀྱི་ནང་ལས་ཀྱང་དེ་ལས་ད་ནཱ་ལས་ཕར་ཁྱོད་ཀྱིས་མ་འོངས་པ་ནང་ལུ་རི་ཁྲོད་ལེ་ཤ་ཡོད་པའི་གི་ནང་ལས་ཏེ་ལ་སྟོད་རྒྱལ་གྱི་ཤེས་རིག་ཟེར་མི་འདི་ཏེ་དིང་རི་གི་ཁ་ཐུག་ཨིན་མི་ཚུ་ཅིག་ཡོད། ཡར་རྩིབས་རི་ཟེར་སྨོ། ལ་སྟོད་རྒྱལ་གྱི་ཤེས་རིག་ཟེར་མི་འདི་ཏེ་རྒྱ་གར་གྱི་གྲུབ་ཆེན་འདི་ཚུ་ཡར་སྟོད་མངའ་རིས་ཀྱི་ཁ་ཐུག་ཨིན་མས་ལགས། ལ་སྟོད་རྒྱལ་གྱི་ཤེས་རིག་ཟེར་མི་འདི་ཏེ་རྒྱ་གར་གྱི་གྲུབ་ཆེན་འདི་ཚུ་གིས་བྱིན་གྱིས་བརླབས་པའི་གི་རི་ཨིན། ཨ་ནི་ལུ་སྒོམ། གངས་རི་ཏི་སེ་འདི་སངས་རྒྱས་ཀྱིས་ལུང་བསྟན་པའི་གི་རི་བོ་གངས་ཅན་དང་འཁོར་ལོ་སྡོམ་པའི་གི་ཕོ་བྲང་ཨིན། དེ་ལུ་སྒོམ་དགོ་ཟེར། ད་ཨ་ནི་ལུ་ཏེ་ས་སྐྱ་པཎ་ཆེན་གྱིས་འབད་བ་ཅིན་ཏེ་ད་སངས་རྒྱས་ཀྱིས་ལུང་བསྟན་པའི་རི་བོ་གངས་ཅན་འདི་ཡར་ཏེ་མར་པ་གིས་ལུང་བསྟན་མི་འདི་མེན་ཟེར། སྡོམ་གསུམ་རབ་དབྱེ་ནང་ལུ་བཀའ་སྡོད་ཡོདཔ་སྨོ། ད་ནཱ་ག་ཅི་ལོ་སངས་རྒྱས་ཀྱིས་ལུང་བསྟན་མི་གི་རི་བོ་གངས་ཅན་དང་དགྲ་བཅོམ་500་བཞུགས་པའི་གནས་ད་ལྟའི་གངས་ཅན་འདི་མ་ཡིན་ཟེར། ད་ཨ་ནི་སྦེ་ག་ད་ཏི་སེ་འདི་མ་ཡིན་ཟེར། ད་རེས་ནངས་པ་ང་བཅས་ཀྱིས་གངས་ཏི་སེ་འདི་ཨ་ནི་སྦེ་བརྩི་དོ་བ་ཏེ། གངས་ཏི་སེ་འདི་སངས་རྒྱས་ཀྱིས་ལུང་བསྟན་པའི་རི་བོ་གངས་ཅན་དང་འཁོར་ལོ་སྡོམ་པའི་གི་ཕོ་བྲང་འདི་ཨིན་པས། དེ་ལུ་སྒོམ་ཟེར། ད་ཨ་ནི་མར་པ་གིས་ང་བཅས་ར་ནཱ་རོ་འདི་ལུ་མི་ལ་གི་ནཱ་རོ་བོན་ཆུང་ཟེར་མི་འདི་ཨ་ནཱ་བཏུལ་སྨོ། ཏེ་དཔལ་འཁོར་ལོ་སྡོམ་པའི་གི་ཕོ་བྲང་། ད་ཧིན་དུ་འདི་ཚུ་གིས་འབད་བ་ཅིན་ལྷ་ཆེན་དབང་ཕྱུག་གི་གནས་སྦེ་བརྩིཝ་མས་པ་སྨོ་ཤིག་ལགས། དེ་ལས་ལ་ཕྱི་གངས་ར་ཏེ་ད་ཡར་བལ་ཡུལ་ཡོལ་མོ་གི་ཁ་ཐུག་ཨིན་མས་སྨོ། ལ་ཕྱི་གངས་ར་འདི་ཡུལ་24གི་བདེ་མཆོག་གི་ནང་ལས་གསུངས་མི་ཡུལ་24གི་ནང་ལས་གོ་དཱ་བ་རི་དངོས་འདི་ཡར་ཨིན། མར་ནེ་པཱལ་ལུ་ཡང་ད་ལུ་ཕར་པིང་གི་མ་ལ་བ་ཡང་གོ་དཱ་བ་རི་ཟེར་མི་ཅིག་ཡོད། ཏེ་གོ་དཱ་བ་རི་དངོས་འདི་ཡར་འདི་ཨིན། ཡར་ནཱ་ལུ་སྒོམ་ཟེར། མང་ཡུལ་གྱི་རི་བོ་དཔལ་འབར་དང་དེ་ལས་བལ་ཡུལ་ཡོལ་མོ་གངས་ར། ད་རེས་ནངས་པ་ཡོལ་མོ་ཟེར་སླབ་མི་འདི། དེ་ལས་མཐིང་གི་ཞལ་བཟང་མ་གི་གནས་སྨོ། བཀྲ་ཤིས་ཚེ་རིང་མའི་ནང་ལས། ད་ཨ་ནི་བལ་ཡུལ་གྱི་ཡོལ་མོ་གངས་ར་འདི་མདོ་ཕལ་པོ་ཆེ་ལས་ལུང་བསྟན་པའི་གི་གནས་ཨིན་པས། ཨ་ནི་ལུ་སྒོམ་ཟེར། བྲིན་གྱི་ཆུ་བ་ཞིང་སྐྱོང་གི་མཁའ་འགྲོ་འདི་ཚུ་འདུ་སྟེ་གི་སྦེ་ཏེ་བཞུགས་པའི་གི་གནས་ཨིན། དེ་ནང་ལུ་སྒོམ་ཟེར། གཞན་ཡང་དམིགས་མེད་ཀྱི་གནས་ཏེ་མཐུན་རྐྱེན་ག་འཛོམས་ས་ལུ་ཏེ་ད་སྒྲུབ་པའི་གི་རྒྱལ་མཚན་བཙུགས་དགོ་ཟེར། ཤར་ཕྱོགས་ནང་ལུ་གནས་ཆེན་བདེ་བའི་ཀོ་ཊ་ཟེར་མི་འདི་མས། ཏེ་ཙ་རི་དང་འབྲེལ་ཏེ་གི་ཡོད། དེ་ད་ལྟོ་ཏེ་ཁ་ཕྱེ་མ་རན་ཟེར། མ་འོངས་པ་ནང་ལུ་ཏེ་ཆོས་ཀྱི་བུ་གུ་གིས་འཛིན་པའི་གི་ལུང་བསྟན་ཨིན་ཟེར། ཆོས་རྗེ་ད་དངུལ་དཀར་ཆོས་གསུམ་གྱི་ནང་ལས་གཙོ་བོ་ཆོས་རྗེ་གཙང་པ་རྒྱ་རས་ཀྱིས་སྦེ་ཏེ་ཙ་རི་གི་གནས་སྒོ་ཕྱེ་བ་ཏེ་སྨོ། ཨ་ནི་སྐབས་ལུ་ར་མར་པ་གིས་ལུང་བསྟན་ད་ནུག་པ་ཏེ། ད་ཁྱོད་ར་ལུང་བསྟན་པའི་གི་ཨ་ནི་གནས་འདི་ཚུ་ནང་ལུ་ཏེ་སྒྲུབ་པ་གཙོ་བོ་ཐོན་ཟེར། སྒྲུབ་པ་འདི་ར་ནུས་པ་ཅིན་བླ་མའི་གི་ཞབས་ཏོག་ཡང་ཐོན། ཕ་མའི་དྲིན་ལན་ཡང་ཐོན། སེམས་ཅན་གྱི་འགྲོ་དོན་དེ་ག་རང་གིས་གྲུབ་ཨིན་ཟེར། སྒྲུབ་པ་མ་ནུས་པ་ཅིན་ཚེ་རིངམོ་སྡོད་དེ་གི་སྦེ་ཁུངས་མེད་ལས་ངན་བསགས་པའི་གི་གཞི་ཨིན་ཟེར། ཚེ་འདི་གི་དུས་མཐའ་བཅུ་དགུ་སྨ་རེ་ཟེར། ཚེ་འདི་གི་དོན་དུ་གཉེར་གྱི་མི་དང་གཅིག་ཁར་ལུ་དེ་ལས་ཏེ་བློ་སླབ་ནི། ཆ་རོགས་བཟོ་ནི་འདི་ཚུ་མ་འབད་བར་དེ་ཚུ་གིས་རང་གི་སེམས་འགྱུར་བ་བཏང་། དེ་ལས་དམ་པའི་གི་ཆོས་ལས་ཁ་ཕྱིར་དུ་ཕྱི་སྟེ་གི་འགྱོཝ་མས་པ། རང་ལེགས་པ་མི་ཆོག་ཆ་རོགས་ལེགས་དགོ་ཟེར་མི་འདི་ཨ་ནི་མས། ད་ཨ་ནི་སྦེ་ཏེ་ད་དེ་ཚུ་དང་གཅིག་ཁར་ཆ་རོགས་མ་འདོམས་པར་ཏེ་ཚེ་འདི་སྒྲུབ་པའི་རྒྱལ་མཚན་བཙུགས་ཏེ་སྒྲུབ་པ་ལུ་བརྩོན་ཅིག་སྨ་རེ་ཟེར། ཏེ་རྗེ་མར་པའི་སྤྱན་ཆབ་བསིལ། བུ་དང་རང་རེ་ཕ་བུ་གཉིས་ཚེ་འདིར་མི་འཕྲད་པར་འདུག་ཟེར། ད་སྨོ་ཨ་ལོ་ད་ང་བཅས་ཕ་དང་བུ་གཉིས་འདི་ཏེ་ཚེ་འདི་ནང་ལུ་མི་འཕྱད་ནི་མས་ཟེར། ད་ནཱ་ལས་ཕར་ང་གིས་ཏེ་ཁྱོད་སེམས་ལས་མི་བརྗེད། ཏེ་ཁྱོད་ར་འབད་ས་ཅིག་རུང་ང་མ་བརྗེད་པར་ང་ལུ་གསོལ་བ་བཏབ་ཤིག་ཟེར། ཏེ་ད་ཨ་ནི་སྦེ་འབད་བ་ཅིན་ཏེ་ད་རེས་འཕྱད་མ་ཚུགས་རུང་ཕྱི་མ་དག་པ་མཁའ་སྤྱོད་ཀྱི་ཞིང་ནང་ལུ་ང་བཅས་ཕ་བུ་གཉིས་འཕྱད་པ་ལུ་ཐེ་ཚོམ་མེད་སྨ་རེ། སེམས་མ་སྐྱོ་ཤིག་སེམས་དགའ་བ་གྱིས་ཟེར། ད་ཨ་ནི་སྦེ་འབད། དེ་ལས་ཏེ་ད་ཨ་ནི་ཚེ་ནང་ལུ་ཏེ་ད་མ་འོངས་པ་ནང་ལུ་ཁྱོད་ལུ་ཏེ་རྩ་རླུང་གི་ཏེ་གེགས་ཅིག་འོང་ནི་ཨིན་མས། ད་ཨ་ནི་རྩ་རླུང་གི་གེགས་འདི་འོངམ་ད་ལུ་ད་ཨ་ནི་བཏབ་སྨ་རེ་ཟེར། དེ་ལས་ཨ་ནི་ཤོག་གུ་ཨ་ནི་སྦེ་བྲིས་འགྱོ་ཕྱི་ལས་ཁ་ཤ་གིས་བྲིས་སྦེ་སྦེ་དེ་གུ་ལུ་ཐིའུ་ཅ་ཆབ་ཅིག་གནང་སྟེ་ཟེར་མས། ད་མ་འོངས་པ་ནང་ལུ་ཁྱོད་ལུ་རྩ་རླུང་གི་གེགས་ཅིག་བྱུང་ནི་ཨིན་མས། ད་ཨ་ནི་གི་སྐབས་ལུ་ཨ་ནི་ད་ཨ་ནི་ཚུན་ཚོད་ཁ་མ་ཕྱེ་ཟེར། ད་ཨ་ནི་གི་བླ་མའི་ད་ཨ་ནི་གོ་ད་བླ་མ་དང་གཅིག་ཁར་ཁ་བྱེལ་ཏེ་ཏེ་ད་འགྱོ་རནམ་ད་གི་བླ་མའི་གི་གསུང་འདི་ཚུ་གནམ་མེད་ས་མེད་ཏེ་སེམས་ལུ་ཕན་པ་ཅིག་བྱུང་ཡི་ཟེར་མས་པ་ལགས། ད་ཨ་ནི་སྦེ་ཏེ་ད་ཕྱིས་སུ་ཡང་ཏེ་མར་པ་གི་གསུང་རེ་རེ་དྲན་པ་ཙམ་ཅིག་གིས་ཏེ་ནང་གི་དགེ་སྦྱོར་འདི་ཚུ་ཡར་གོང་ནས་གོང་དུ་འཕེལ་ཡི་གི་རྐྱེན་ཨ་ནི་སྦེ་ཏེ་དེ་སྦེ་གསུངས་ཡི་ཟེར། དེ་ལས་བླ་མའི་གི་ཞལ་ལས་ཏེ་བདག་མེད་མ་ལུ་ད་འབདན་ཏེ་ནངས་པ་མི་ལ་རྡོ་རྗེ་རྒྱལ་མཚན་ཏེ་ནངས་པ་བཏང་ནི་ཨིན། ད་སེམས་འདི་སྐྱོ་ཡི། ཏེ་སྐྱོ་རུང་ཏེ་ང་བཅས་གཉིས་ད་ང་བཅས་རྒན་རྒས་གཉིས་ཏེ་ཁོ་འགྱོ་སའི་གི་ལམ་ཁ་ལུ་ད་ཨ་ཙི་ཙི་ཁོ་སྐྱེལ་བ་ཅིག་འགྱོ་དགོ་འོང་ཟེར། དེ་ལས་ཏེ་ད་མི་ལ་ལུ་ད་ད་རིས་ཕྱི་རུ་ད་ཁྱོད་ར་ནཱ་ཨིན་རྩ་བ་ཉན་ཤིག། ད་ང་བཅས་གཉིས་མི་ཚེ་འདི་ནང་ལུ་ཏེ་ཕྱད་པའི་གི་ཏེ་ད་ཉིནམ་མཐའ་མ་འདི་ཨིན་མས། ད་ད་རིས་ཕྱི་རུ་ཞག་ནཱ་ཨིན་རྩ་བ་ཉན་ཤིག་ཟེར། ཏེ་ང་བཅས་གཉིས་ལོ་རྒྱུས་སླབ་བློ་སླབ་སྦེ་ད་ཨ་ནི་སྦེ་སྡོད་གེ་ཟེར་གསུངས་སྦེ་སྦེ། དེ་ལས་ང་ཡང་བླ་མའི་དྲུང་དུ་ཉན་ཡི་ཟེར་ཏེ་མི་ལ་ཡང་ནཱ་ལས་ཏེ་བླ་མ་གིས་བཀའ་གནང་། ཏེ་ཡར་བླ་མ་མར་པའི་གི་ཏེ་ཞབས་ས་ལུ་ཏེ་དེ་ཚེ་ཡར་བླ་མའི་སྐུ་མདུན་ཉན་སྦེ་སྦེ་ཏེ་དེ་ནང་ལུ་ཏེ་ཡུམ་ཡང་ཏེ་ཡུདཔ་ཅིག་ཁར་ཡར་བྱོན། དེ་ལས་ཏེ་ཅིག་ཅིག་ལུ་ཐུགས་སྐྱོ་ཡི་གི་ཏེ་ཉམས་ལེ་ཤ་མཛད་དེ་བཤུམས། ཏེ་ཅིག་ཅིག་ད་ཡི་ར་ངུ་ཟེར་བློ་ཟེར་ནང་བཅའ་མ་ཚུགས་པས། ཏེ་བླ་མ་གིས་ཏེ་ད་བདག་མེད་མ་ལུ་གསུངམ་མས་ཟེར་མས། བདག་མེད་མ་མ་ངུ། ད་ག་ཅི་སྦེ་ཁྱོད་ངུཝ་སྨོ་ཟེར། ཏེ་ཁོ་ནཱ་བླ་མའི་གི་ཞབས་ས་ལུ་འོང་། ཆོས་ཕྱིར་དཀའ་བ་སྤྱད། གདམས་ངག་ཟབ་མོ་ཁོ་ར་དགོ་མི་ཚུ་ག་ཡང་ཐོབ། ད་རི་ཁྲོད་ལུ་སྒོམ་རྐྱབ་པར་འགྱོཝ་མས། ཁོ་ཤི་བར་འགྱོཝ་འདི་མེན། ག་ཅི་སྦེ་ངུཝ་སྨོ་ཟེར། དེ་སྦེ་ངུ་དགོ་པ་ཅིན་དེ་བ་དེ་ཕྱིར་སེམས་ཅན་རྣམས་སངས་རྒྱས་ཡིན་པ་རང་གིས་མ་ཤེས་པ། མ་རིག་པ་གིས་རང་གི་སྡུག་བསྔལ་གྱི་ངང་ལུ་འཆི། ཁྱད་པར་དུ་དེའི་ནང་ལས་ཏེ་མི་ལུས་རིན་པོ་ཆེ་ཐོབ་ཞིནམ་ལས་ཆོས་མེད་པར་ཤི་མི་འདི་ཚུ་ལུ་ཏེ་མནོ་བསམ་བཏང་པ་ཅིན་ཏེ་ངུ་ནི་གི་མིག་ཆུ་ཐོན་ནི་མས་ཟེར། དེ་སྦེ་ངུ་བ་ཅིན་ལྟ་བུ་ན་བུ་ངུ་དགོ་ནི་མས་ཟེར། ཏེ་བདག་མེད་མ་ལུ་བླ་མ་གིས་ཨ་ནི་སྦེ་གསུངམ་ད་ལུ་ཏེ་བླ་མ་གིས་ཡུམ་གྱིས་ཞུཝ་མས་ཟེར་མས་པ། ཨིན་མས་ཟེར། དེ་ལྟར་ལགས་ཏེ་ཏེ་དེ་འདི་དད་པ་རེ་མས། དེ་བཟུམ་མའི་སྙིང་རྗེ་འདི་ཏེ་ལྟ་བུ་ན་བུ་ཏེ་སེམས་ཁོག་ལུ་འོང་ཚུགས་པ་ཏེ་ལཱ་ཁག་འདུག་ལགས་ཟེར། ཏེ་ད་རེས་ད་ང་ངུ་དགོ་མི་འདི་ཏེ་ང་རའི་གི་ཁོག་པ་ལས་སྐྱེས་མི་གི་བུ་འཁོར་འདས་གཉིས་ཀ་ལུ་བློ་གྲོས་རྒྱས་པ་ཏེ་སྲས་དར་མ་མདོ་སྡེ་འབུམ་འདི་ཨིན། རང་གཞན་གཉིས་ཀ་གི་དོན་སྒྲུབ་མི་འདི་ཨིན། ཏེ་ད་བྱུང་སྟེ་གི་སྦེ་ཁོ་དང་གཅིག་ཁར་ཤི་བྲལ་སྦེ་ཡར་སོ་ཡི་ཟེར། ད་དེ་གི་ཤུལ་ཤུལ་ལས་ཏེ་དར་མ་མདོ་སྡེ་འབུམ་མེད་དེ་འབད་ས་ཅིག་རུང་ཏེ་འཁོར་བ་མ་ལྷག་མ་ཆད་མ་ཆདཔ་ཅིག་ཏེ་ང་རའི་གི་མི་ལ་རྡོ་རྗེ་རྒྱལ་མཚན་འདི་ཨིན་ཟེར་ལོ་མས། དད་བརྩོན་ཤེས་རབ་སྙིང་རྗེ་ལྡན་པ། དེ་ལས་ག་ཅི་སླབ་པའི་གི་ཁ་ལུ་ཉན་མི་གི་བུ། ག་ཏེ་ལས་ཏེ་མནོ་བསམ་བཏང་རུང་སྐྱོན་མེད་པ། ཏེ་ཨ་ནི་དང་གཅིག་ཁར་མ་ཤི་གསོན་པོ་སྦེ་ཏེ་ཁ་བྲལ་ཏེ་ཏེ་འགྱོ་དགོཔ་ད་ལུ་ཏེ་ངེ་གི་སེམས་ལུ་སྐྱོ་བ་ལུ་ཏེ་བཟོད་ཐབས་མིན་ནུག་ཟེར། ཏེ་ཡུམ་བདག་མེད་མ་གིས་ཨ་ནི་སྦེ་ཏེ་བླ་མ་ལུ་ཨ་ནི་སྦེ་ཞུ་སྦེ་ཞུཝ་ད། དེ་ལས་ཏེ་མི་ལ་ཐོས་པ་དགའ་ཁོ་ར་ཏེ་མིག་ཏོ་ལས་མིག་ཆུ་ཐོན། ཏེ་སྐྱོམ་འདི་ཕུ་བཏབ་སྟེ་གི་སྦེ་བློ་ཡང་ག་ནི་ཐོན་མ་བཏུབ་སྦེ་སྦེ། ད་ཨ་ནཱ་ལས་ཨ་ནཱ་ལས་ཏེ་བླ་མའི་སྤྱན་ཆབ་བསིལ། ཏེ་ཁོང་ར་གསུམ་འདི་བློ་རྐྱབ་གེ་ཟེར་རུང་དེ་ལས་ཏེ་གཅིག་གིས་གཅིག་ལུ་ཐུགས་སྐྱོ། གཅིག་གིས་གཅིག་ལྟ་ཡི་ར་བཤུམ་སྦེ་སྦེ་དེ་ལས་ཏེ་སྤྱན་ཆབ་ཤོར། ཏེ་ལོ་རྒྱུས་ག་ནི་ཏེ་ནཱ་ལས་ཕར་ཐོན་མ་ཚུགས་ཟེར་མས། ད་ཨ་ནི་ཧེ་མ་གི་སྔོན་བྱོན་བཀའ་བརྒྱུད་གོང་མའི་བྱིན་རླབས་རྣམ་ཐར་འདི་ཚུ་བྱིན་རླབས་ཆེ་ནི་འདི་གིས་ལགས། ཏེ་མི་ང་བཅས་བཟུམ་མའི་གི་མི་ས་དང་རྡོ་བཟུམ་འབད་རུང་ཏེ་ཨ་ནི་གི་རྣམ་ཐར་འདི་ཚུ་ཏེ་མར་ཚར་རེ་ཏེ་ལོ་རྒྱུས་སླབ་སྟེ་སེམས་ལུ་དྲན་འབདཝ་ད་ལུ་ཏེ་རང་དབང་མེད་པར་མིག་ཆུ་འདི་ཤོར་ཏེ་འགྱོཝ་མས་ལགས། ཏེ་དེ་གུ་ལུ་རྒྱུན་གནས་མི་ཚུགས་མས་པ། ང་བཅས་ལས་མ་དག་པའི་གང་ཟག་འབད་ནི་འདི་གིས་ཏེ་ཐེངས་པོ་ཅིག་ཏེ་ད་དུས་ཚོད་དུས་ཡུན་ཐུང་ཀུ་ཅིག་ཏེ་ད་སྐྱོམ་རེ་འདི་ཕུ་བཏབ་མིག་ཆུ་རེ་ཐོན། ཏེ་ད་རུང་ལོག་ཤུལ་ཤུལ་ལས་ཏེ་ང་བཅས་ར་གི་ཨ་རྟག་ཧང་ལུ་ག་ཨིན་མི་གི་ལེ་ལོ་དེ་ལས་སྒྱིད་ལུག་ ད་ཨ་ནི་འདི་ཚུ་གི་དབང་དུ་ཡར་འགྱོཝ་མས་ཟེར་ཞུ་ནི། ད་ཨ་ནི་སྦེ་སྦེ་ད་འདི་ཚུ་ཏེ་ད་ཏེ་ནངས་པ་ལུ་ཏེ་དེ་ནངས་པ་དྲོ་པ་ཏེ་དེ་ཤུལ་ད་ཨ་ནི་ཚར་སུ་ཅིག་སྦེ་ཏེ་ག་ར་ཏེ་སྐྱེམས་འདི་ཕུལ་བཏབ། མིག་ཏོ་མིག་ཆུ་གིས་ཏེ་བ་ཕྱུགས་ར་ཏེ་ནེ་ཅིག་སྦེ་གཟིམ་སྦེ་སྦེ་ཏེ་དྲོ་པ་ཏེ་ནམ་ལངམ་ད་ལུ་ཏེ་ཡར་ལས་མར་ཏེ་ད་ལམ་བདའ་གི་འཚོ་ཆས་བཟང་པོ་འདི་ཚུ་བསྣམས་སྦེ་སྦེ་ཏེ་ད་ཕྱག་ཞུ་མི་གི་མར་པའི་གི་ཏེ་ཕྱག་ཞུ་མི་སློབ་མ་དང་བཅས་པ་དཔོན་གཡོག་13་དེ་ཅིག་གིས་ཏེ་དྲོ་པ་ཚ་ལམ་གཅིག་གི་ལམ་ཁར་ཟེར་ཏེ་ང་བཅས་ར་ཇ་ལམ་གཅིག་གི་ལམ་ཁ་ལུ་ཏེ་སྐྱེལ་བ་མཛད། སྐྱེལ་མ་མཛད། ད་ཨ་ནཱ་ལས་ཆ་མཉམ་ར་ཏེ་གཅིག་གིས་གཅིག་ལུ་ཐུགས་སྐྱོ། གསུང་ཁྲིད་ཀྱི་སྙིང་གཏམ་འདི་ཚུ་ཕར་བཤད་ཚུར་བཤད། སྐུ་ཕྲེང་གི་རྣམ་འགྱུར་འདི་ཚུ་སྟོན། ཡ་ཆོས་ལ་སྒང་ཞེས་བྱ་བ་ཏེ་ཆོས་ཀུན་ཏུ་ཟེར་བའི་ལ་ཅིག་ཡོད་པས་ཟེར་མས་པ་ལགས། ད་ཨ་ནཱ་ལུ་ཏེ་ཚོགས་འཁོར་ཅིག་མཛད་སོ། ཚོགས་འཁོར་ཟེརཝ་ད་ལུ་ཏེ་ང་བཅས་ར་ཨ་ནི་བཞེས་སྒོ་འདི་ཚུ་བཞེས་པའི་གི་ལོ་རྒྱུས་མས་ལགས། ད་ཨ་ནཱ་ལུ་ཏེ་བླ་མའི་གི་ལགཔ་བླ་མ་གིས་ཏེ་མི་ལ་གི་ལག་པ་ལུ་ཕྱག་གིས་བཟུང་སྟེ་གིས་ད་བུ་ཁྱོད་དབུས་གཙང་གི་ཕྱོགས་སུ་འགྱོ་མི་འདི་ལུ་ཏེ་ད་ལྷོ་བྲག་གི་ཁ་ཐུག་ལས་ཏེ་དབུས་གཙང་འདི་ཡར་ཁ་ཐུག་འགྱོ་དགོ་སྨོ། ཏེ་ད་གཙང་སྲིན་མོ་ལ་ལ་སོགས་པ་འདི་ནང་ལུ་ཏེ་ཧེ་མ་འབད་བ་ཅིན་གནམ་མེད་ས་མེད་ཨརཝ་ཇག་པ་ཨ་ནི་ཚུ་ཡོད་ཟེར། ད་ཨ་ནི་ཡོད། ད་དེ་ཚུ་གྲོགས་བཟང་པོ་ཅིག་དང་གཅིག་ཁར་ནང་ན་ཆ་རོགས་ཅིག་དང་གཅིག་ཁར་ཏེ་གཅིག་ཁར་སྒྲིག་བཏང་དགོ་པས་མནོ་ཡི། ད་དེ་ཏེ་ད་ད་རེས་དེ་སྦེ་གནས་གཞི་སྒྲིག་མ་ཚུགས་ཟེར། ད་ཁྱོད་ར་གཅིག་སྦེ་འགྱོ་དགོཔ་ཅིག་བྱུང་ཡི་ཟེར། ཨིན་རུང་ང་གིས་བླ་མ་ཡི་དམ་ལུ་གསོལཝ་བཏབ། ཏེ་མཁའ་འགྲོ་ཆོས་སྐྱོང་ལུ་བཀའ་བསྒོ་སྟེ་གིས་སྦེ་ཏེ་བུ་ཡི་ནང་ལུ་བར་ཆད་མ་འོང་པས། ཏེ་ད་འོང་ཏེ་ཁྱོད་ར་ཡང་ཏེ་ནཱ་ལས་ཕར་འགྱོཝ་ད་ལུ་དྲནམ་བཏོན་ཏེ་གིས་སྦེ་ཟབ་ཟབ་སྦེ་སོང་ཟེར། ད་ཁྱོད་འདི་ལས་ཕར་ནཱ་ལས་ཕར་འགྱོ་བའི་ཤུལ་ཁར་ལམ་ཁ་ལུ་ཏེ་བླམ་རྔོག་པའི་གི་ཞབས་ས་ལུ་འགྱོ། ཏེ་གདམས་ངག་འདི་ཚུ་ལུ་གོ་བསྡུར་འབད། ཏེ་ཁྱེད་གཉིས་ཀྱི་བར་ན་ཁྱད་པར་ག་ཅི་འདུག་ག་བལྟ་ཟེར། དེ་ལས་ཏེ་ཚང་ཚིང་སོང་གཡུས་ཁར་སོང་། གཡུས་ཁ་ལུ་ཡང་ཞག་བདུན་ལས་མངམ་མ་སྡོད་ཟེར། དེ་ལས་འབད་ཏེ་དབེན་པའི་གི་རི་ཡར་རི་ཁྲོད་ལུ་ཏེ་སྒྲུབ་པ་གཙོ་བོ་བཏོན། ཏེ་ཁྱོད་ང་གིས་ཧེ་མ་སླབ་དོ་བཟུམ་སྦེ་ར་ཏེ་རང་བཞིན་གྱི་དོན་དེ་གིས་འགྲུབ་ནི་ཨིན་ཟེར། ཏེ་ད་དེ་ལས་ཏེ་ཏེ་ནཱ་ལས་མར་མགུར་མ་དང་དེ་ཚུ་ལེ་ཤ་འདུག་ལགས། ད་ཨ་ནི་ཅིག་སྦེ་ཡར་ལས་ཁ་གྱེས། ཏེ་ཡུམ་ཏེ་མགུར་མ་ཕར་དང་ཚུར་ཕུལ། དེ་ལས་ཏེ་ཡུམ་གྱིས་ཏེ་གནམ་མེད་ས་མེད་ཀྱི་སྙིང་གཏམ་འདི་ཚུ་ཏེ་གསུངས་སྦེ་སྦེ་ཨ་ནི་ཅིག་སྦེ་ཏེ་ཡར་ལས་ཁ་གྱེས་སྦེ་དེ་ལས་མར་ཏེ་གཡུས་ཁ་ལུ་ཏེ་ལོག་སྟེ་ཏེ་ཁོ་རའི་གཡུས་ཁ་ལུ་ཚར་གཅིག་ཏེ་བྱོན་མི་ལོ་རྒྱུས། ད་ཨ་ནི་ནང་དེ་ནས་བླ་མ་ལ་ཞུས་ཏེ་ཡར་ལོག། རྔོག་པ་ཕྱག་སྐྱེལ་དུ་བྱོན་ཟེར་ཨིན་མས། ད་ཨ་ནི་ཚིག་ཐེངས་གཉིས་པ་འདི་གི་འགྲེལ་བཤད་ཨིན་ལགས། ཏེ་རྔོག་པ་དང་གཅིག་ཁར་སོང་། བླ་མ་རྔོག་པ་འབད་སར་སོང་། བླ་མ་རྔོག་པ་དང་གཅིག་ཁར་ཡང་དེ་ལས་ཏེ་གདམས་ངག་དང་ཏེ་ཨ་ནི་འདི་ཚུ་ལུ་གོ་བསྡུར་འབདཝ་ད་ལུ་བཤད་པ་འདི་བླ་མ་རྔོག་པ་ཁོང་ར་མཁས་པས་གསུངས་མས་ད། དེ་འབདཝ་ད་ཉམས་མྱོང་ལུ་ང་ར་ཞན་རྒྱུ་མིན་འདུག་ཟེར་ཏེ་དེ་སྦེ་གསུངས་ཏེ་ཡོད་ལགས། ད་ཨ་ནི་འབདཝ་ད་ཡུལ་ཕྱོགས་ལས་ཧ་ལམ་ཉམས་རྟོགས་འདི་ཏེ་རྔོག་པ་ལས་ཏེ་ག་ལས་ཏེ་མི་ལ་ཁ་བཙན་སུ་སྦེ་ཡོད་དོ་འོང་ནི་མས། ད་ཨ་ནི་སྦེ་འབད་དེ་ལས་འབད་དེ་ལས་མར་ཏེ་ཁོ་རའི་གི་གཡུས་ཁ་ལུ་ཅིག་མངའ་རིས་ཀྱི་སྟོད་མངའ་རིས་གུང་ཐང་ཏེ་ཡུལ་སྤྱན་སྔ་རྩ་བའི་སྐོར་ར་ནི་ཟེར་མི་ནང་ལུ་ཏེ་ནཱ་ལས་མར་ཏེ་མར་བྱོན་མི་གི་ལོ་རྒྱུས་འདི་ཚུ་ཏེ་ནངས་པ་ལས་ཏེ་དེ་སྦེ་འཕྲོ་མཐུད་དེ་ར་ཞུ་གེ་ལགས། ཀུན་མཁྱེན་གྱི་ནང་ལུ་འདི་མེད། ཨིན་རུང་ཡང་ཏེ་འདི་ཚུ་ཨ་ཙི་ཙི་ང་བཅས་ར་ཏེ་མི་ལ་རས་པའི་གི་རྣམ་ཐར་འདི་ག་གིས་ཧེ་མ་ལས་ཏེ་ང་ལུ་བཤད་དགོ་པས་ཏེ་སླབ་སྟེ་ཡོད། ཏེ་ད་རེས་ད་ཨ་ནི་དང་འབྲེལ་ཏེ་གིས་སྦེ་ཏེ་ལོག་ཅི་ལོག་ཅི་བཤད་མ་དགོ་པས་སྟབས་ཅིག་སྦེ་ཞུ་དཔ་ཨིན་ཟེར་ཞུ་དོ་ལགས། ལགས་སོ་ཞེས་གསུངས་སོ།